ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གི་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་ལུ་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གིས་དུས་ཅི་ལས་འགོ་བཙུགས་ཏེ་སྦེ་རང་གིས་རང་ལངམ་སྦེ་སྡོད་ཚུགས་པའི་གི་ཐབས་ལུ་མི་ཚེའི་རིག་རྩལ་མ་འདྲཝ་ཚུ་ལྷབ་ཚུགས་ནི་ཨིན་མས། ཏེ་སློབ་གྲྭའི་འཛིན་སྐྱོང་གིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་རྩ་གཞུང་ནང་ལུ་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཡང་བཙུགས་ཏེ་ཡོདཔ་ཨིན་མས། སློབ་ཕྲུག་ཚུ་ལུ་རིག་རྩལ་སྟོན་ནི་གི་དོན་ལས་སློབ་དཔོན་ཚུ་གིས་ཉིནམ་གསུམ་གྱི་རིང་ལུ་ཆོས་ཚན་ནང་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྦྱོང་བརྡར་སྤེལ་ཡོདཔ་ད་སྦྱོང་བརྡར་འདི་ད་རེས་མཇུག་བསྡུ་ནུག། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་ལས་སློབ་དཔོན་12ཀྱིས་ཕྱགས་སྙིགས་ཚུ་ལས་ལག་གཟེམ་ཚུ་འཐག་ཐངས་ཚུ་ལྷབ་ཡོདཔ་ད་སྦྱོང་བརྡར་འདི་ཡང་བསམ་གྲུབ་ལྗོངས་མཁར་ཨི་ནི་ཤི་ཨེ་ཊིབ་ཟེར་མི་མི་སྡེ་ལས་ཚོགས་འདི་གིས་བྱིན་ནུག། ད་ལས་ཕར་སློབ་དཔོན་ཆ་ཁྱབ་ཀྱིས་ཁོང་རའི་སློབ་གྲྭ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་རིག་རྩལ་ཚུ་སྟོན་བྱིན་དགོ་ནི་ཨིན་མས། ཏེ་སློབ་དཔོན་ཚུ་གིས་སླབ་མིའི་ནང་རྒྱུ་ཆ་ཚུ་ཡང་ལངམ་སྦེ་ཡོདཔ་ལས་ཁོང་གིས་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་རྩ་གཞུང་བཙུགས་ཡི་ཟེར་ཨིན་མས། འགྲན་བཙུགས་ཤེས་ནང་ལུ་ཏེ་རྒྱབ་སྐྱོར་དགོ་མི་ཏེ་སློབ་ཕྲུག་འདི་ཚུ་ལུ་ད་མི་ཚེ་ནང་ལུ་ཁག་ཆེ་བའི་གི་རིག་རྩལ་འདི་ཚུ་སྤྲོད་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ད་ང་བཅས་སློབ་དཔོན་འདི་ཚུ་དེ་བཟུམ་གྱི་ལས་རིམ་ནང་བཅའ་མར་གཏོགས་ཞིནམ་ལས་ཏེ་ང་བཅས་རའི་སློབ་ཕྲུག་འདི་ཚུ་ལུ་ལགས་ད་ཕྱགས་སྙིགས་འཛིན་སྐྱོང་ག་དེ་སྦེ་འབད་ནི་ཨིན་ན་འབད་ཐབས་དང་ཏེ་དེ་གི་གནས་སྐབས་དང་དེ་དང་འཁྲིལ་ཏེ་གི་སྦེ་ཏེ་སེམས་ཤུགས་འདི་ཚུ་བསྐྱེད་ཚུགས་ནི་ཨིན་པས་ཟེར་ཞུ་ནི་ཨིན་ལགས། We are starting with pre-vocational classes for the students with ང་བཅས་ཀྱིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་ལག་རྩལ་གྱི་སློབ་ཚན་ཚུ་བྱིན་ཏེ་འགོ་བཙུགས་ནི་ཨིན། ད་རེས་སྦྱོང་བརྡར་ནང་ལས་ཐོབ་མི་རིག་པ་དང་ཡོན་ཏན་འདི་གིས་སློབ་ཕྲུག་ཚུ་ལུ་ཕན་སྦོམ་སྦེ་ཐོགས། དེ་ཡང་ཁོ་རའི་ལྕོགས་གྲུབ་བརྟན་ཚུགས་ནི་ཨིནམ་མ་ཚད་ཤུལ་ལས་འཚོ་བ་སྐྱོང་ནི་ལུ་ཡང་ཕན་ཐོགས། I mean, to give them a livelihood in the future time. བསམ་གྲུབ་ལྗོངས་མཁར་སློབ་གྲྭ་ཆུང་བའི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་50་དེ་ཅིག་ཡོདཔ་ཨིན་རུང་སློབ་གྲྭ་གིས་མི་ཚེའི་རིག་རྩལ་སྦྱོང་བརྡར་གྱི་དོན་ལུ་སློབ་ཕྲུག་11་གདམ་ཁ་རྐྱབ་སྟེ་འདུག། དེ་ཡང་ཁོང་སློབ་ཕྲུག་ཆ་ཁྱབ་དུས་རྒྱུན་གྱི་སློབ་ཁང་ནང་ར་བཞག་སྟེ་འབད་རུང་རྩ་གཞུང་ཚུ་ལྷབ་སྦྱང་འབད་ནི་ལུ་ལཱ་ཁག་བཏང་དོ་ཡོདཔ་ལས་བརྟེན་ཏེ་ཨིན་མས། ཏེ་སློབ་གྲྭ་དེ་གིས་ཕྱགས་སྙིགས་ཚུ་ལས་ཐོན་སྐྱེད་བཟོ་ནི་གིས་མ་དོ་བར་རིག་རྩལ་གཞན་ཡང་ཚེམ་རྐྱབ་ནི་དང་བཞེས་སྒོ་འབད་ནི་དེ་ལས་ཐགས་འཐག་ནི་གི་སྦྱོང་བརྡར་ཚུ་ཡང་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚར་བཟོ་ཡི་ལཱ་འབད་མི་ཚུ་ལུ་དབང་ཆ་བྱིན་ནི་གི་དོན་ལས་མོང་སྒར་རྫོང་ཁག་ནང་འབྲུག་ཚར་བཟོ་སྤེལ་ཁང་ཅིག་སྒོ་ཕྱེ་མི་གི་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཚར་བཟོ་ཡི་ལཱ་འབད་མི་ཚུ་གིས་ཐོན་སྐྱེད་མ་འདྲཝ་བཟོ་སྟེ་ཡོད་མི་ཚུ་ད་རེས་ཐིམ་ཕུག་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ལས་རིམ་ནང་ལུ་འགྲེམས་སྟོན་འབད་དེ་འདུག། ཏེ་ཚར་བཟོའི་ལཱ་འབད་མི་ཚུ་དང་འཁྲིལཝ་ད་ན་ཧིང་སྒོ་འབྱེད་འབད་དེ་ཡོད་མི་སྤེལ་ཁང་དེ་གིས་ཁོང་ཆ་ཁྱབ་ལུ་འོང་འབབ་བཟོ་ནི་དང་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། འགྲེམས་སྟོན་ལས་རིམ་དེ་ནང་ལག་གཟིམ་དང་ཧོད་རིགས་མ་འདྲཝ་དེ་ལས་རྐང་ཁྲི་དང་སྡོད་ཁྲི་ཚུ་བརྩིས་ཏེ་ཚར་བཟོའི་ཐོན་སྐྱེད་ལེ་ཤ་ཅིག་ར་འགྲེམས་སྟོན་འབད་ནུག། ཏེ་ཚར་བཟོའི་ལཱ་འབད་མི་ཚུ་གིས་སླབ་མིའི་ནང་མ་གཞི་ཚར་བཟོའི་ལཱ་འདི་དུས་དང་ཕུ་ཕ་མའི་ངོ་སྒང་ལས་ར་ཡོད་རུང་ཁོང་གི་ཁ་ཐུག་ལས་གཙོ་བོ་མ་བཏོན་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ཏཱ་ར་ཡ་ན་གཞི་ཚོགས་ཀྱིས་སྦྱོང་བརྡར་ཅིག་བྱིན་མི་དེ་གིས་ཁོང་རའི་རིག་རྩལ་ཚུ་ཡར་དྲག་གཏང་ནི་ནང་ཕན་ཐོགས་ཅི་ཟེར་ཨིན་མས། ཧེ་མ་འདི་ང་བཅས་ལཱ་གནམ་མེད་ས་མེད་ཅིག་མེད་པས་ལགས། སོ་ནམ་ཞིང་ལཱ་གི་ལཱ་འབད་ཁྲལ་ཁྲལ་སྐབས་ཨ་ནི་ས་གི་ལཱ་འབད་ཨ་ནི་སྦེ་སྡོད་འོང་པ་ལགས། ད་འདི་ཨ་ཙི་ཏཱ་ར་ཡ་ན་གི་རྒྱབ་སྐྱོར་གྱིས་སྦེ་མར་ལས་ཕྱི་རྒྱལ་ཁབ་ནང་མ་འགྱོ་མར་ལས་མ་འགྱོ་མར་ཁོང་འདི་ཚུ་བཟོ་མི་བཟུམ་སྦེ་ཅིག་ད་ལོག་ནཱ་ལྷོད། དེ་ལས་ལོ་རེ་བར་ན་ལུ་ཧ་ལམ་འབུམ་ཕྱེད་དང་གཉིས་དེ་རེ་བཟོ་ཚུགས་པས་ལགས། ཏེ་ཁོང་ཆ་ཁྱབ་དང་འཁྲིལཝ་ད་ཧེ་མ་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་དེ་ཡོད་རུང་ད་རེས་ཏཱ་ར་ཡ་ན་གཞི་ཚོགས་ཀྱིས་སེལ་ཏེ་ཡོད་ཟེར་བཤད་ཅི། ཏེ་ད་ད་རེས་བཟུམ་ཅིག་འབདཝ་ད་ནཱ་ང་བཅས་ར་ཏཱ་ར་ཡ་ན་དགའ་སྟོན་གྱི་ནང་ལུ་ང་བཅས་ཅ་ལ་འདི་ཚུ་འདྲ་མིན་སྣ་ཚོགས་སྦེ་ཏེ་ནཱ་ལུ་སྤྱན་འབུལ་འབད་ཚུགས་མི་འདི་ད་ང་བཅས་ཚར་གྱི་ཁ་ཐུག་ལས་རྒྱབ་སྐྱོར་ཏེ་ད་སྦྱོང་བརྡར་རྐྱངམ་ཅིག་མེན་པར་ད་བཙོང་ནི་གི་ས་གོ་ཡོད་ལྡེམ་ལྡེམ་སྦེ་ཁོང་ལུ་བཟོ་ཞིན་ན་སྤྲོད་དགོཔ་འདི་ཁག་ཆེ་མནོ་སྟེ་ཏེ་ད་མི་སེར་གྱིས་འདི་ཅ་ལ་བཟོ་ནི་ནང་ལུ་སྤྲོ་བ་ཡང་འདུག། བཟོ་ཡང་བཟོཝ་མས། ད་སྟབས་མ་བདེཝ་སྦོམ་ཤོས་འདི་ར་ད་བཙོང་ས་གི་ས་གོ་ཅིག་ཨིན་པས་ལགས། ཏེ་ད་ཨ་ནི་བཙོང་ནི་གི་ས་གོ་འདི་ང་བཅས་ད་ཚར་བཟོ་སྤེལ་ཁང་གིས་སྦེ་ཏེ་ཨ་ནི་ལས་རིམ་ཅིག་ཨ་ནི་བཟུམ་བཟོ་སྟེ་གིས་སྦེ་ཏེ་མི་སེར་འདི་ཚུ་ཡང་ནཱ་འཁྱིད་འོང་། ཏེ་ཨ་ནི་འབདཝ་ད་ཨ་ནི་གིས་ཁོང་གི་འོང་འབབ་བཟོ་ནི་ནང་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ཐོགས་ཅི་ཟེར། ཏཱ་ར་ཡ་ན་གིས་ད་རེས་ང་བཅས་ར་ནཱ་འོངམ་སྦེ་དེ་ལས་ཚོང་ལམ་འདི་ཚུ་ལེགས་ཤོམ་སྦེ་འགྱོ་ཚུགས་ཅི་ཟེར་ཞུ་ནི་སྦེ་ལགས། དེ་ལས་ང་བཅས་ར་ད་རེས་ནཱ་འོངམ་སྦེ་ཚོང་འདི་ཚུ་ཡང་བཙོང་སྦེ་འོང་འབབ་འདི་ཚུ་ལེགས་ཤོམ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། དེ་ལས་ང་བཅས་ར་གིས་ནཱ་ཨ་ནི་མི་འདི་ཚུ་གཅིག་ཁར་འབྲེལ་བ་ཡང་ལེགས་ཤོམ་སྦེ་འཐབ་ཚུགས་པས། ཏེ་མཐུན་ལམ་འདི་ཚུ་ཡང་འགྱོ། དེ་ལས་ང་བཅས་ར་གི་འོང་འབབ་འདི་ཚུ་ལེགས་ཤོམ་གོང་ཚུ་ཏོག་ཏོ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ཁོང་རའི་ཐོན་སྐྱེད་ཚུ་ཡང་རང་བཞིན་དང་མཐུནམ་སྦེ་ཡོད་ཟེར་ཨིན་མས། དེ་ཡང་ཇོ་དཀར་ཚ་བཟོ་གོང་འཕེལ་མཉམ་ལས་ཚོགས་སྡེའི་ཁྲི་འཛིན་དང་འཁྲིལཝ་ད་ཁོང་གི་ཐོན་སྐྱེད་ཚུ་ནང་འདྲེན་འབད་ཡོད་པའི་ཐོན་སྐྱེད་ཚུ་བཟུམ་སྦེ་མེན་པར་ལོག་ལག་ལེན་འཐབ་བཏུབ་ཟེར་བཤད་ཅི། ཅ་ཆས་མང་ཤོས་ཅིག་ད་ང་བཅས་མེདཔ་ཐལ་ཏེ་ར་འབད་རུང་དེ་ལུ་ཉེན་ཁ་དང་ང་བཅས་རང་བཞིན་གནས་སྟངས་དང་མཐུནམ་སྦེ་ཨིན་ཟེར་ཞུ་ནི་སྦེ། ཏེ་ད་ང་བཅས་ཀྱི་ཨ་ནི་ཅ་ཆས་འདི་ཚུ་མེདཔ་ཐལ། དེ་ལས་བཟོ་བའི་གི་ད་ལྷག་འགྱོ་མེད་འགྱོ་འདི་ཚུ་ཡོད་དེ་ར་འབད་རུང་ད་ཨ་ནི་ཚུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཅར་ཀོལ་ཟེར་སླབ་མས་སྨོ་ལགས། ད་ཨ་ནི་ཚུ་ད་བཟོ་འབད་ཞིནམ་ད་འདི་གིས་ད་ང་བཅས་མི་སེར་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། ཏེ་ཕན་ཐོགས་འདི་ག་ཅི་ཡོད་སྨོ་ཟེར་བ་ཅིན་ཏེ་དང་པ་ཟེརཝ་ད་ལུ་ད་ང་བཅས་ར་འཐུང་ནི་གི་ཆུ་འདི་ཚུ་ད་ལེགས་ཤོམ་སྦེ་བསགས་འབད་ཞིནམ་ད་ད་ཝ་ཊར་པུ་རི་ཕའི་ཡར་སླབ་མས་པ་ལགས། ད་ཨ་ནི་འདི་ཚུ་བཟོ། ཏེ་སྤེལ་ཁང་འདི་སྒོ་འབྱེད་འབད་བའི་ཤུལ་མ་ད་ལྟོ་ཚུན་བསམ་རྩེ་དང་མོང་སྒར་རྫོང་ཁག་ནང་ལས་མི་ངོམ་26ལུ་སྦྱོང་བརྡར་ཚུ་བྱིན་ནུག། མ་འོངས་པ་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚར་བཟོ་གི་ཅ་ཆས་འདི་ཚུ་འདི་ཕྱི་རྒྱལ་ཁབ་ལས་ནང་འདྲེན་འབད་མ་དགོ་པར་ང་བཅས་ར་རང་མགོ་རང་འདྲོངས་ཅིག་ཚར་བཟོ་གི་ཁ་ཐུག་ལས་བཟོ་ཚུགས་ནི་མས་ཟེར། ང་བཅས་ཀྱིས་དམིགས་བསལ་གྱིས་འདི་ནང་ལུ་ལས་འགུལ་ཅིག་ཡང་འཚོལ། འདི་ནང་ལུ་སྤྲོ་བ་ཐེབས་སྦེ་ར་ལེན་ཏེ་གིས་སྦེ་ཏེ་ད་ལྟོ་ལཱ་འབད་མི་འདི་ད་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་འབྲུག་ཚར་བཟོ་སྤེལ་ཁང་འདི་རྒྱལ་ཁབ་ནང་ཚར་བཟོ་དང་འབྲེལ་བའི་ལས་སྣ་ཚུ་གི་ཐད་ཁར་འགོ་ཁྲིད་ཅན་གྱི་ལས་སྡེ་སྦེ་འོང་ཟེར་ཨིན་མས། ཏེ་ཐབས་ལམ་འདི་ལུ་མ་དངུལ་རྒྱབ་སྐྱོར་འདི་ཡང་སཱརཀ་གོང་འཕེལ་མ་དངུལ་གྱིས་འབད་དེ་ཏཱ་ར་ཡ་ན་གཞི་ཚོགས་ཀྱིས་ལྟ་སྤྱོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། དུས་ཅི་གི་རང་ལུགས་མདའ་གཞུ་ཐོག་ལུ་འཇིགས་མེད་རྡོ་རྗེ་དབང་ཕྱུག་རྗེས་དྲན་གྱི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་རིག་གསར་བཟོ་སྐྲུན་ལས་སྡེ་གིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ཏེ་མདའ་རྩེད་འགྲན་བསྡུར་འདི་ཁ་ཙ་དང་ད་རིས་ཉིནམ་གཉིས་ཀྱི་རིང་ལུ་རྩེད་འགྲན་འབད་ཡོདཔ་ད་ཁ་ཙ་སྡེ་ཚན་གཉིས་ཆ་ར་གིས་སྐུགས་རེ་རེ་ཆོད་དེ་ཡོདཔ་ཨིན་མས། དེ་ལས་ད་རིས་འཕྲོ་མཐུད་དེ་སྦེ་སྐུགས་གསུམ་པམ་འདི་རྩེ་བའི་སྐབས་ལུ་རིག་གསར་བཟོ་སྐྲུན་ལས་སྡེ་གིས་རི་ཉང་ཕྱིར་ཚོང་ལས་སྡེ་ཕམ་བཏང་ནུག། ཏེ་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོབ་མི་སྡེ་ཚན་ཚུ་ལུ་རྒྱལ་རྟགས་དང་མདའ་རྩེདཔ་ཚུ་ལུ་གུ་རུ་དང་སྟོན་པའི་སྐུ་འདྲ་ཚུ་གནང་ཡོདཔ་ཨིན། དེ་བཟུམ་སྦེ་སྔོ་ལྗང་གི་གསོལ་རས་སྐར་རེ་མཐོ་ཤོས་དང་དོ་བརྗེ་མཐོ་ཤོས་དེ་ལས་སྒོ་ཐིག་གུ་ལུ་སྐར་རེ་མཐོ་ཤོས་ཕོག་མི་དང་འགྲན་བསྡུར་གྱི་མདའ་རྩེདཔ་དྲག་ཤོས་དང་མཐའ་དཔྱད་འགྲན་བསྡུར་གྱི་མདའ་རྩེདཔ་དྲག་ཤོས་ཚུ་ལུ་ཡང་གསོལ་རས་ཚུ་གནང་ནུག། ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་སྦེ་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་རྫོང་ཁག་ཁག་ལས་སྡེ་ཚན་བསྡོམས་21གིས་གྲལ་ཁར་གཏོགས་ནུག། གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་རླུང་རྟ་འཕྱར་ནི་བཤུམ་པའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་རིག་གནས་རྫས་ལྷབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་བརྒྱུད་ལམ་དང་བརྡ་དོན་འཕྲུལ་རིག་གཞི་རྟེན་དེ་ལས་ཌེ་ཊ་སེན་ཊར་ཞབས་ཏོག་ཚུ་Cyber Security Compliance Assessment དང་འབྲེལ་བའི་སྐོར་རྩིས་ཞིབ་ཞབས་ཏོག་གི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21ཕྱི་རུ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡིད་གླིང་ལུ་རང་ཟླ་བཞི་པའི་ཚེས་3ལས་བདུན་ལྔ་མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་བཞི་པའི་ཚེས་7ཕྱི་མ་སྤྱི་ཟླ་ལྔ་པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་བཞི་པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་གློག་ཆས་གློག་ཐོག་བང་ཚོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཚེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོ་གི་ལེགས་དར་གནང་ཡོདཔ་ཨིན། ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་སྨན་ཡོན་གྱི་གཙུག་ལག་གོང་མའི་སློབ་སྦྱོང་ཅིག་སྒོ་འབྱེད་མཛད་གནང་ནུག། ལྡོག་ཕྱོགས་ཚོགས་པ་གིས་དང་ཞག་བཙག་འཐུ་གི་སྐབས་ལུ་གཞུང་གིས་ཁས་བླངས་འབད་མི་ཚུ་གི་ཁ་གསལ་དང་དེ་འཕྲོ་ལས་ར་དང་ལེན་འབད་དགོ་པའི་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཚེ་བཀྲ་ཤིས་ཆོས་རྫོང་ནང་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ལུ་གོ་གནས་གསར་བསྐོ་གི་ལེགས་དར་གནང་ཡོདཔ་ཨིན། ནུས་ཤུགས་དང་རང་བྱུང་ཐོན་སྐྱེད་ལྷན་ཁག་འོག་གི་མཐའ་འཁོར་གནས་སྟངས་དང་ས་གཞི་བསྒྱུར་སྒྲིག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་བཀྲ་ཤིས་དཔལམོ་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་སྦེ་བསྐོ་བཞག་གནང་ནུག། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་བཞིཔ་འདི་ཡང་བཀྲ་ཤིས་གཡང་རྩེ་རྫོང་བདག་བ་བུ་རམ་ཤེར་པ་དང་སོ་ནམ་དང་སྒོ་ནོར་ལྷན་ཁག་འོག་གི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་ཀུན་ལེགས་ཚེ་རིང་། དེ་ལས་གསར་སྤང་རྫོང་བདག་བློ་བཟང་རྡོ་རྗེ་དང་སེ་ལིས་བྷུ་ཊཱན་སྒེར་སྡེའི་བཀོད་ཁྱབ་གཙོ་འཛིན་འོགམ་དང་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་གི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་མཁས་དབང་ཚེ་རིང་རྡོ་རྗེ་ཚུ་ཨིན་མས། ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་འགོ་ཁྲིད་འབད་དེ་ཡོད་མི་ལྷན་ཚོགས་གསུམ་པའི་གནས་ཡུན་ལོ་ལྔཔ་འདི་སྤྱི་ཟླ་བཞི་པའི་སྤྱི་ཚེས་16ལུ་ཚང་ཡོདཔ་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་26པའི་དོན་ཚན་2དང་འཁྲིལ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་དང་ལྷན་འཛིན་ཚུ་ཡང་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་དེ་ལས་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མི་ངོམ་གྱི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འོག་ལུ་ཡོད་པའི་སྨན་གཡོག་དང་མི་མང་གསོ་བའི་སློབ་ཚོགས་ཀྱིས་མི་ལོ་50འཁོར་བའི་དུས་སྟོན་བརྩི་སྲུང་དང་འབྲེལ་སྨན་ཡོན་གྱི་གཙུག་ལག་གོང་མའི་སློབ་སྦྱོང་ཅིག་སྒོ་འབྱེད་འབད་ནུག། ཏེ་སློབ་སྦྱོང་ལས་རིམ་དེ་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ཨིན། སྨན་གཡོག་དང་མི་མང་གསོ་བའི་སློབ་ཚོགས་གཞི་བཙུགས་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་ནང་ཨ་ཞེ་སྐལ་བཟང་དབང་མོ་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། མ་གཞི་གཙུག་ལག་གོང་མའི་སློབ་སྦྱོང་འདི་ད་རེས་སྒོ་འབྱེད་འབད་དེ་ཡོད་རུང་རྩ་གཞུང་ཚུ་ཐག་བཅད་བཟོ་མ་ཚར་བར་ཡོདཔ་ལས་སློབ་སྦྱོང་གི་ལས་རིམ་འདི་སང་ཕོད་ལས་རྐྱངམ་ཅིག་འགོ་ཚུགས་ནི་ཨིན་མས། We are yet to finalize the curriculum, and hopefully. ད་རེས་ང་བཅས་ཀྱིས་རྩ་གཞུང་ཚུ་ཐག་བཅད་མ་བཟོ་བར་ཡོདཔ་ལས་ལས་རིམ་འདི་སྤྱི་ལོ་2025ལས་འགོ་བཙུགས་ཚུགས་པའི་རེ་བ་ཡོད། ཏེ་རྩ་གཞུང་ཚུ་བསྐྱར་ཞིབ་འབད་ཚརཝ་ཅིག་ར་འབད་མི་དང་བསྟུན་ད་རེས་དོན་གཅོད་འབད་སྒང་ར་ཡོད། སློབ་སྦྱོང་ལས་རིམ་འདི་ཡང་ལོ་གཉིས་ཀྱི་རིང་ཨིནམ་ད་དེ་སྒང་ཞིབ་འཚོལ་ཚུ་ལུ་གཙོ་རིམ་བཟུང་ནི་ཨིནམ་ལས་གྲུབ་འབྲས་གཞི་བཞག་གི་ལམ་ལུགས་འདི་ཡར་དྲག་བཏང་ཚུགས། Focusing more on research undertakings. ཏེ་སློབ་སྦྱོང་ལས་རིམ་འདི་ལས་བརྟེན་རྒྱལ་ཁབ་ནང་ཨའི་དང་ཨ་ལུ་གི་འཕྲོད་བསྟེན་འདི་ཡར་དྲག་བཏང་ཚུགས་པའི་རེ་བ་འདུག། Through this launch of the program, we believe that the health ལས་རིམ་འདི་བརྒྱུད་དེ་ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་བཏང་སྟེ་རྒྱལ་ཁབ་ནང་འཕྲོད་བསྟེན་དང་ལྡན་པའི་མི་ཁུངས་ཚུ་བཏོན་ཚུགས་པའི་རེ་བ་ཡོད། ཧེ་མའི་ལོ་རྒྱུས་ཚུ་ནང་ལས་རྒྱལ་ཁབ་ནང་ཨ་ལུ་སྐྱེ་བའི་སྐབས་ཨའི་ལུ་སྟབས་མ་བདེཝ་ཐོན་ཏེ་ཤི་རྐྱེན་འབྱུང་མི་གི་གནད་དོན་འདི་མར་ཕབ་སོང་སྟེ་ཡོདཔ་ལས་ལས་རིམ་འདི་གིས་གནད་དོན་འདི་ཧེང་སྐལ་ར་མར་ཕབ་འབད་ཚུགས་པའི་རེ་བ་ཡོད། Master's degree program, we are to definitely reduce further down. ཏེ་སློབ་ཚོགས་འདི་གིས་མི་ལོ་50འཁོར་བའི་དུས་དེབ་དང་ལས་རྟགས་འདི་ཡང་སྒོ་འབྱེད་འབད་ཡོདཔ་མ་ཚད་ཧེ་མའི་སྒྲིག་འཛིན་བཙན་སྐྱོགས་རྡོ་རྗེ་ལུ་ཡང་ཚེ་ཐེངས་གཅིག་གི་རིང་སློབ་ཚོགས་འདི་ལུ་རྒྱབ་སྐྱོར་འབད་མི་ལུ་ངོས་འཛིན་འབད་ནུག། ཏེ་དུས་སྟོན་བརྩི་སྲུང་འདི་ནང་གསོ་བའི་བློན་པོ་དང་གཞན་མི་དཔོན་ཁག་དེ་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལས་མཐར་འཁྱོལ་མི་ཚུ་གིས་གྲལ་བཞུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་རི་དྭགས་མཁས་མཆོག་སྦེ་ལཱ་འབད་མི་ཀུན་བཟང་རྡོ་རྗེ་གིས་རབས་ཆད་ནི་གི་ཉེན་ཁ་ཡོད་པའི་སྤྱ་ཀ་གསེར་གྱི་མདོག་ཅན་ཉམས་སྲུང་འབད་མི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སེལ་ཡོད་མི་ལུ་ལོན་ཌོན་ལུ་སྦེ་ཝིཊ་ལི་ཨ་ཝརཌ་ཟེར་མི་ཉམས་སྲུང་གི་གཟེངས་བསྟོད་ཐོབ་ནུག། ཏེ་དུས་ཅི་གཟེངས་བསྟོད་འདི་གི་དོན་ལུ་འཛམ་གླིང་ནང་འཁོད་ལས་ཞུ་ཡིག་100ལྷགཔ་ཅིག་བཙུགས་མི་ཚུ་གི་གྲས་ལས་ཀུན་བཟང་ཁོ་ར་ཉམས་སྲུང་མཁས་མཆོག་བདུན་གྱི་གྲལ་ཁར་ཚུད་ནུག། གཟེངས་བསྟོད་འདི་ལུ་གིརིན་ཨོསི་ཀར་ཟེར་སླབ་དོ་ཡོདཔ་ད་རྒྱལ་ཁ་ཐོབ་མི་ཚུ་གིས་ཁོང་རའི་ཉམས་སྲུང་གི་བརྩོན་ཤུགས་འདི་འཛམ་གླིང་ནང་ཡར་དྲག་བཏང་ནི་གི་དོན་ལས་གསོལ་རས་པའུནཌ་50000་རེ་བྱིན་ནུག། འབྲུག་ལུ་གོང་འཕེལ་གྱི་ལས་སྣ་ཚུ་མང་སུ་ཅིག་འགོ་འདྲེན་འཐབ་མི་དེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་གི་གནད་དོན་འདི་ཡར་སེང་འགྱོ་སྟེ་ཡོདཔ་ཨིན། དེ་གིས་སྦེ་སྟབས་མ་བདེཝ་ཚུ་སེལ་ནི་ནང་ཐབས་ལམ་ཚུ་བཏོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་ཀུན་བཟང་གིས་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ཞིབ་འཇུག་ཅིག་འབད་དོ་ཡོད་མི་དང་བསྟུན་གོང་འཕེལ་གྱི་ལས་སྣ་ཚུ་ལས་བརྟེན་སྤྱ་དཀར་ཚུ་ཐབས་ར་མེད་པར་མི་སྡོད་སའི་ས་གོ་ཚུ་ནང་ལས་ཕར་འོང་དོ་ཡོདཔ་སྦེ་མཐོང་ནུག། དེ་གིས་སྦེ་ད་རེས་སྤྱ་དཀར་ཚུ་གིས་སོ་ནམ་དང་ལོ་ཐོག་གི་ཐོན་ཤུགས་བརྒྱ་ཆ་70་དེ་ཅིག་མེདཔ་བཏང་དོ་ཡོདཔ་ཨིན་མས། Put in the shoe of རང་ཡང་སོ་ནམ་པ་ཅིག་ཨིན་པ་ཅིན་ཚལ་མ་ཚུ་ནང་ལས་ཕར་སྡོད་དེ་འཚོ་བ་སྐྱོང་ནི་གི་ཐད་ཁར་མནོ་བསམ་བཏང་ར་མི་ཚུགས་ནི་མས། ཨིན་རུང་སྤྱ་དཀར་ཚུ་མི་སྡོད་སའི་ས་གོ་ནང་ཐོན་པའི་སྐབས་གློག་མེ་ར་བ་དང་སྣུམ་འཁོར་ཚུ་གིས་ཐུག་བཀོ་སྟེ་ཤི་དོ་ཡོདཔ་ལས་ཁོང་ར་གིས་ཁོང་ར་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ཀུན་བཟང་གིས་སྟབས་མ་བདེཝ་འདི་སེལ་ནི་གི་དོན་ལས་ཐབས་ལམ་ཅིག་བཏོན་ཏེ་འདུག། Mechanism is very simple. ཐབས་ལམ་འདི་འཇམ་ཏོང་ཏོ་ཅིག་ཨིན། དེ་ཡང་སྟག་རྫུན་མ་ཚུ་བཟོ་སྟེ་ནང་ན་སྟག་གི་སྐད་རྐྱབ་བཏུབ་བཟོ་མི་གི་འཕྲུལ་ཆས་བཙུགས་ནི་འདི་ཨིན། ཨིན་རུང་ཟླཝ་གསུམ་དང་བཞི་དེ་ཅིག་ལས་སྤྱ་ཚུ་གིས་རྫུན་མ་ཨིནམ་ཧ་གོཝ་ལས་དེ་གིས་སྦེ་ང་བཅས་ཀྱིས་མཐུན་རྐྱེན་འདི་ཡར་དྲག་གཏང་དགོ་པས། And then, like, we have to improve. ད་རེས་གཟེངས་བསྟོད་འདི་ཐོབ་མི་དང་བསྟུན་ཀུན་བཟང་རྡོ་རྗེ་དང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་ཡོད་པའི་ཁོ་རའི་སྡེ་ཚན་གྱིས་ས་གནས་ཀྱི་མི་ཚུ་དང་མཉམ་འབྲེལ་འབད་དེ་གསར་གཏོད་དང་ཐབས་ལམ་ཚུ་བཏོན་ཏེ་ར་སྡོད་ནི་ཨིན་མས། ཏེ་སྤྱ་དཀར་གསེར་གྱི་མདོག་ཅན་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་མི་སྡེ་ཚུ་གིས་ཁག་ཆེ་བའི་གནས་སྡུད་ཚུ་བསྡུ་ལེན་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། ད་རུང་ཀུན་བཟང་གིས་སྤྱ་དང་འབྲེལ་བའི་སྲོག་ཆགས་ཚུ་གི་ཞིབ་འཇུག་དང་མི་སྡེ་ཞིབ་འཚོལ་འབད་ཐངས་ཀྱི་སྐོར་ལས་ས་གནས་ཀྱི་མི་དང་ནགས་ཚལ་འགོ་དཔོན་30་ལུ་སྦྱོང་བརྡར་ཚུ་བྱིན་ནི་ཨིནམ་མ་ཚད་སློབ་ཕྲུག་ལྔ་ལུ་སློབ་གཉེར་གྲོགས་རམ་ཡང་བྱིན་ནི་ཨིན་མས། I can contribute more and then help golden langurs. They are under threats. ང་གིས་སྤྱ་དཀར་ཚུ་ལུ་རྒྱབ་སྐྱོར་འབད་ཚུགས་ནི་ཨིན་མས། ཏེ་སྤྱ་དཀར་ཚུ་ལུ་གནམ་གཤིས་འགྱུར་བ་ལས་བརྟེན་ཉེན་ཁ་སྦོམ་སྦེ་ཡོདཔ་ལས་ཐབས་ལམ་ཚུ་བཏོན་དགོཔ་འདུག། དེ་གིས་སྦེ་ས་གནས་ཀྱི་མི་སྡེ་ཚུ་ལུ་ལག་ལེན་དངོས་བསྟར་གྱི་ཐབས་ལམ་ཚུ་བཏོན་ནི་དང་ཉམས་སྲུང་འབད་ནི་ནང་མཉམ་འབྲེལ་གྱི་འགན་ཁུར་འབག་དགོཔ་ཁག་ཆེ་ཟེར་མནོཝ་མས། Conservation is imperative for us to coexist alongside wildlife. ཀུན་བཟང་གིས་ཐབས་ལམ་འདི་རྒྱལ་ཁབ་ནང་སྤྱ་དཀར་འཁྱམ་སའི་ས་གོ་ཅིག་ཨིན་མི་གཞལམ་སྒང་དང་དབང་འདུས་ཕོ་བྲང་དེ་ལས་རྩི་རང་དང་དར་དཀར་ན་དེ་བཟུམ་སྦེ་གསར་སྤང་དང་ཀྲོང་གསར་རྫོང་ཁག་ཚུ་ནང་ཡང་བཏོན་ནི་གི་འཆར་གཞི་འདུག། ཏེ་ཝིཊ་ལི་ཨེ་ཝརཌ་གི་གཟེངས་བསྟོད་འདི་ལོ་ལྟར་བཞིན་དུ་ར་ཡུ་ཀེ་ལུ་ཡོད་པའི་ཝིཊ་ལི་རང་བཞིན་མ་དངུལ་གྱིས་འོང་འབབ་ཆུང་བ་དང་བར་མ་འབད་མི་རྒྱལ་ཁབ་ཚུ་ལུ་བྱིན་དོ་ཡོདཔ་ཨིན་མས། འབྲུག་ལུ་གཟེངས་བསྟོད་ཐོབ་མི་འགོ་དང་པ་ར་རེ་བེ་ཀ་པྲ་དཱན་ཨིནམ་ད་མོ་གི་གཟེངས་བསྟོད་འདི་ཡང་སྤྱི་ལོ་2008་ལུ་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་སྒྱུ་རྩལ་དང་ལག་བཟོའི་རྒྱུ་དངོས་ཚུ་ལུ་བློ་རིག་རྒྱུ་དངོས་ཀྱི་ཐོབ་དབང་དང་ཁྱད་པར་ཕྱེ་ནི་དེ་ལས་ཉེན་སྲུང་འབད་ནི་གི་དོན་ལས་ཀྲཱཕཊ་བྷུ་ཊཱན་ཟེར་མི་ཚོང་རྟགས་འདི་ཐོབ་ཚུགས་ནི་ཨིན་མས། ད་རུང་ཚོང་རྟགས་འདི་གིས་སྒྱུ་རྩལ་དང་ལག་བཟོ་ཚུ་འབྲུག་ལས་ཐོན་མི་ཐོན་སྐྱེད་ངོ་མ་ཨིནམ་སྦེ་སྟོན་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་འཛམ་གླིང་བློ་རིག་རྒྱུ་དངོས་ཀྱི་ཉིནམ་བརྩི་སྲུང་དང་འབྲེལ་བརྡ་བརྒྱུད་བཟོ་གྲྭ་གསར་རྩེ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་ཀྲཱཕཊ་བྷུ་ཊཱན་ཟེར་མི་ལས་རྟགས་འདི་སྒོ་འབྱེད་འབད་ནུག། རྒྱལ་ཁབ་ནང་འཁོད་ཀྱི་སྒྱུ་རྩལ་མཁནམ་ཚུ་གིས་ལས་རྟགས་ཀྱི་སྒྲིག་གཞི་དང་ཁྱད་ཚད་དང་འཁྲིལ་ཏེ་བཟོ་མི་རང་ལུགས་ཀྱི་ལག་བཟོ་ཚུ་གུ་ཀྲཱཕཊ་བྷུ་ཊཱན་ཟེར་མི་ལས་རྟགས་འདི་ཐོབ་ཚུགས་ནི་ཨིན་མས། ཏེ་ལས་རྟགས་འདི་གིས་གཅིག་མཐུན་གྱི་ཚོང་རྟགས་ཅིག་སྦེ་ལག་ལེན་འཐབ་ཚུགས་ནི་ཨིནམ་མ་ཚད་རང་ལུགས་ཀྱི་ལག་བཟོ་ཨིན་ན་མེན་ན་གི་དབྱེ་བ་ཡང་ཕྱེ་ཚུགས་ནི་ཨིན་མས། ད་རུང་ལས་རྟགས་འདི་ཐིམ་ཕུག་ལག་བཟོའི་ཁྲོམ་ཁ་གི་ཚོང་ཁང་85་དང་རྒྱལ་ཁབ་ནང་འཁོད་ཀྱི་ས་གོ་26་ནང་ལུ་ལག་ལེན་འཐབ་ནི་ཨིནམ་སྦེ་བཤད་ཅི། ཨ་ནི་བཙོང་ས་འདི་ནཱ་འབྲུག་རྒྱལ་ཁབ་ནང་ཨིན་རུང་ཏེ་ཉོ་མི་འདི་མང་ཤོས་ར་ཕར་ཕྱི་རྒྱལ་ཁབ་ལས་ཨིན། འདི་གིས་ཏེ་འདི་ཡང་ཕྱིར་ཚོང་བཟུམ་སྦེ་ར་ཨིན། ཏེ་ང་བཅས་ར་ཕྱི་རྒྱལ་ཁབ་ནང་འབག་ཨ་ནི་བཙོང་མི་ཚུ་གི་དོན་ལས་ཡང་ཏེ་ད་ཨ་ནི་ཚོང་རྟགས་འདི་ཐོབ་ཅི་ར་ཏེ་ད་སྤུས་ཚད་ལུ་ཏེ་འཇའ་རིསམོ་བཟོ་ཐངས་ཀྱི་ཀོ་ལི་ཊི་ལུ་ཨོ་ཐེན་ཊི་སི་ཊི་ཟེར་ཨིན་པས་ལགས། ཨོ་རི་ཇིན་ག་ཏེ་ལས་བྱུང་མི་ཨིན་ན། ཏེ་ཨ་ནི་ཚུ་ག་ར་ཏེ་ཚོང་རྟགས་ཡོད་པའི་སྒང་ལས་ཏེ་ཨ་ནི་བཟུམ་སྦེ་ངེས་ཏིག་སྦེ་འབྲུག་གི་ར་ཨིན་ཟེར་སླབ་པའི་གི་བརྡ་དོན་ཅིག་ཨིན་ཟེར་ཞུ་ནི་སྦེ་ཨིན། ད་རུང་ཁོ་གིས་སླབ་མིའི་ནང་ད་ལྟོ་ཚུན་ཚོད་ནང་འཁོད་ཀྱི་ཐོན་སྐྱེད་མང་ཤོས་ཅིག་ར་འབྲུག་ལུ་བཟོ་བཟོཝ་ཨིན་ཟེར་མི་ངོ་རྟགས་འདི་ལག་ལེན་འཐབ་སྟེ་སྡོད་ཡི་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩེ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་རང་ལུགས་ཀྱི་ལག་བཟོ་ཚུ་གུ་ལག་ལེན་འཐབ་ནིའི་དོན་ལས་རྒྱལ་ཡོངས་ས་ཆའི་བརྡ་དོན་གྱི་ལས་རྟགས་འདི་ཡང་སྒོ་འབྱེད་འབད་ཡི། ད་ ཏེ་བརྡ་དོན་གྱི་ལས་སྟངས་དེ་གིས་ལག་བཟོ་ཚུ་ག་ཏེ་ལུ་བཟོ་ཡོདཔ་ཨིན་ན་དང་ལག་བཟོ་གི་སྐོར་ལས་འཁོད་དེ་ཡོད་རུང་ད་ལྟོ་ལས་སྟངས་དེ་གི་དོན་ལུ་སྒྲིག་གཞི་དེ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་འབད་དགོཔ་ཡོདཔ་ཨིན་མས། ད་རུང་ལས་ཁུངས་ཀྱིས་བཀོད་མི་ནང་ས་ཆ་བརྡ་དོན་གྱི་ལས་སྟངས་དེ་གིས་ཕྱི་ལས་ཅ་ལ་ཅོག་འཐདཔ་འཐེན་མི་ཚུ་དང་གཅིག་ཁར་དབྱེ་བ་ཕྱེ་ཚུགས་ཟེར་བཤད་ཅི། དེ་དང་གཅིག་ཁར་བརྡ་བརྒྱུད་བཟོ་གྲྭ་གསར་རྩལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་པདྨ་ཀོ་ཟེར་མི་ཟ་ཁང་ལུ་ལག་ཁྱེར་བྱིན་ཡོདཔ་ད་དེ་ཡང་ཟ་ཁང་དེ་གིས་ཚོང་རྟགས་ཀྱི་ལས་རིམ་ནང་ལུ་འགོ་དང་པ་ཐོ་བཀོད་འབད་ཡོད་པའི་ངོས་འཛིན་ལུ་ཨིན་མས། ཏེ་རྒྱལ་ཁབ་ནང་རྒྱལ་སྤྱིའི་ཚོང་རྟགས་ཀྱི་ལམ་ལུགས་དེ་སྤྱི་ལོ་2000ལུ་འགོ་བཙུགས་ཡོདཔ་ད་ལམ་ལུགས་དེ་གིས་སྦེ་ཚོང་རྟགས་ཀྱི་ཐོ་བཀོད་འབད་མི་ཚུ་གིས་གཞན་མི་རྒྱལ་ཁབ་ཚུ་ནང་ལུ་ཡང་ཁོང་རའི་ལས་རྟགས་དེ་ཐོ་བཀོད་འབད་ཚུགས་ནི་ཨིན་མས། དེ་དང་གཅིག་ཁར་ལས་ཁུངས་དེ་གིས་རྒྱལ་སྤྱིའི་རྒྱལ་ཁབ་ཚུ་ནང་ལས་ཚོང་རྟགས་ཀྱི་ཞུ་བ་ཕུལ་མི་20000ལྷགཔ་ཅིག་ཐོ་བཀོད་འབད་ཡོདཔ་ད་དེ་ཡང་ཁོང་གི་ཚོང་རྟགས་དེ་འབྲུག་ལུ་ཉེན་སྲུང་འབད་དེ་བཞག་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཕྱིའི་མ་རྩ་གཞི་བཙུགས་ནང་དངུལ་ཀྲམ་ཐེར་འབུམ་500བཟོ་ནི་གི་དམིགས་གཏད་བསྐྱེད་མི་དེ་འགྲུབ་ཚུགས་ནི་གི་དོན་ལས་ད་རེས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་དེ་བསྐྱར་ཞིབ་འབད་བའི་བསྒང་ར་འདུག། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་དམིགས་གཏད་དེ་ཧེ་མའི་གཞུང་གིས་དངུལ་ཀྲམ་ཐེར་འབུམ་100བསྐྱེད་མི་ལས་བསྐྱར་ཞིབ་འབད་ཡི་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་བསྐྱར་ཞིབ་འབད་དེ་ཡོད་མི་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དེ་ལྷན་རྒྱས་གཞུང་ཚོགས་ལུ་མ་ཕུལ་བའི་ཧེ་མ་སྒེར་སྡེ་ཚུ་དང་ཕྱད་དེ་སྦེ་བསྟུན་གྲོས་འབད་འོང་ཟེར་ཨིན་མས། ད་རུང་སྲིད་བྱུས་དེ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་མ་གནང་བའི་ཧེ་མ་བློན་ཆེན་གྱིས་འགོ་ཁྲིད་འབད་དེ་ཡོད་མི་དཔལ་འབྱོར་གོང་འཕེལ་སྐྱིད་ཚོགས་ཀྱིས་ཡང་གཟིགས་ཞིབ་གནང་ནི་ཨིན་མས། དེ་བཟུམ་སྦེ་བློན་པོ་གིས་གསུངས་མི་ནང་བསྐྱར་ཞིབ་འབད་དེ་ཡོད་མི་སྲིད་བྱུས་དེ་གིས་ཕྱིའི་དངུལ་བརྗེ་སོར་དང་དངུལ་སྤྲོད་ལེན་གྱི་ལམ་ལུགས་དེ་ལས་ཕྱི་མི་ནང་བཅུག་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ཡང་སེལ་ཚུགས་ཟེར་ཨིན་མས། དེ་དང་གཅིག་ཁར་ཕྱིའི་མ་རྩ་གཞི་བཙུགས་ནང་ལུ་གཙོ་རིམ་བཟུང་མི་ལས་སྡེ་ཚུ་ཡང་བསྐྱར་ཞིབ་འབད་བའི་བསྒང་ར་འདུག། Currently, our FDIs are mostly in agro-based. ད་རེས་ཕྱིའི་མ་རྩ་གཞི་བཙུགས་འདི་སོ་ནམ་དང་ནགས་ཚལ་ཤེས་རིག་དང་སྦྱོང་བརྡར་བརྡ་དོན་འཕྲུལ་རིག་གི་ཞབས་ཏོག་དང་ལྟ་བཤལ་དང་མགྲོན་སྐྱོང་དེ་ལས་ས་གཏེར་ཚུ་ཨིན་མས། དེ་གིས་སྦེ་ང་བཅས་ཀྱིས་གཞན་མི་ལས་སྡེ་ཚུ་ནང་ཡང་མ་རྩ་གཞི་བཙུགས་འབད་ནི་གི་ཐད་ཁར་གྲོས་བསྡུར་འབད་བའི་བསྒང་ར་ཡོདཔ་ལས་སྙན་ཞུ་ཁ་གསལ་ཅིག་ཐོན་འོང་། And which will be in the detailed report. ད་རུང་བློན་པོ་གིས་འབད་བ་ཅིན་སྲིད་བྱུས་བསྐྱར་ཞིབ་འབད་མི་དེ་གིས་དཔལ་འབྱོར་གོང་འཕེལ་དང་ལག་གཡོག་གི་གོ་སྐབས་དེ་ལས་རྡོག་ཐེ་དང་འཕྲུལ་རིག་ཡར་དྲག་ཕྱིའི་དངུལ་གསོག་འཇོག་ལུ་ཕན་ཐོགས་པའི་གི་རེ་བ་ཡོདཔ་ཨིན་མས། ཏེ་ཕྱིའི་མ་རྩ་གཞི་བཙུགས་ཚུ་མང་སུ་ཅིག་སྦེ་བཙུགས་ནི་གི་དོན་ལས་ལྷན་ཁག་གི་ཁ་ཐུག་ལས་ཡོངས་འབྲེལ་འཆར་སྒོ་ཅིག་ཡང་བཟོ་བའི་བསྒང་ར་ཡོདཔ་ཨིན་མས། A portal is being developed that will soon be launched, and then that will carry ཡོངས་འབྲེལ་གྱི་འཆར་སྒོ་འདི་བཟོ་བའི་བསྒང་ར་ཡོདཔ་ལས་མགྱོགས་པ་ར་སྒོ་འབྱེད་འབད་འོང་། འཆར་སྒོ་འདི་ནང་མ་རྩ་གཞི་བཙུགས་འབད་མི་ཚུ་གིས་འབྲུག་ལུ་དགོས་མཁོ་ག་ཅི་ར་ཡོདཔ་ཨིན་ན་གི་སྐོར་ལས་བརྡ་དོན་ཚུ་བཀོད་བཞག་འོང་། ད་རུང་ང་བཅས་ཀྱི་མ་རྩ་གཞི་བཙུགས་ཀྱིས་འཛམ་གླིང་ཚོགས་པའི་ལས་སྡེ་ནང་འཐུས་མི་སྦེ་འཛུལ་ནི་གི་དོན་ལས་ཡང་ལྷན་རྒྱས་གཞུང་ཚོགས་ལུ་གྲོས་འཆར་ཕུལ་ཏེ་ཡོད། And promoted as a global reference point for FDI ལགས། ཏེ་མ་རྩ་གཞི་བཙུགས་ཀྱི་འཛམ་གླིང་ཚོགས་པའི་ལས་སྡེ་འདི་མ་རྩ་གཞི་བཙུགས་ཀྱི་ལས་སྡེ་ལུ་རྒྱབ་སྐྱོར་དང་མཉམ་འབྲེལ་འབད་མི་རྒྱལ་སྤྱི་གི་ལས་སྡེ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་དང་ཞག་བཙག་འཐུ་གི་སྐབས་ལུ་གཞུང་གིས་ཁས་བླངས་འབད་མི་ཚུ་གི་ཁ་གསལ་ཚུ་དེ་འཕྲོ་ལས་ར་དང་ལེན་འབད་དགོ་པའི་ཞུ་བ་ཕུལཝ་ཨིན་མས། ཏེ་གནས་ཚུལ་གསར་བཏོན་དང་འཁྲིལ་བ་ཅིན་ལྡོག་ཕྱོགས་ཚོགས་པ་གིས་དམིགས་བསལ་གྱི་ཁས་བླངས་གསལ་བསྒྲགས་གསུམ་གུ་ལུ་ཞུ་བ་ཕུལ་དོ་ཡོདཔ་ད་ཁས་བླངས་དེ་ཚུ་ད་རེས་དང་ལེན་འབད་དགོཔ་ཅིག་ཨིན་ཟེར་བཀོད་ནུག། ཁས་བླངས་གསུམ་དེ་ཡང་སློབ་དཔོན་དང་སློབ་ཕྲུག་ཚུ་གཟའ་ཉིམ་ལུ་ངལ་གསོ་བཞག་ནི་དང་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་དེ་ལས་ས་མཚམས་ཁྲོམ་ཁ་ལས་འོང་མི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་བཏང་ནི་གི་འོས་འབབ་བལྟ་དགོཔ་ཚུ་ཨིན་མས། ལྡོག་ཕྱོགས་ཚོགས་པ་གིས་གནས་ཚུལ་གསར་བཏོན་བཏང་མི་འདི་ནང་གཞུང་གི་ཁས་བླངས་ལ་ལུ་ཅིག་གྲུབ་ཡོད་མི་འདི་ལུ་དགའ་ཚོར་ཡོདཔ་ཨིན་མས། འདི་ཚུ་ཡང་ཕུན་ཚོགས་གླིང་ས་མཚམས་ཕྱི་ཁར་ཐོན་འགྱོ་ས་དང་ནང་ན་འོང་སའི་ས་གོ་ནང་འཐུས་མེདཔ་སྦེ་བཟོ་མི་དང་དཔལ་འབྱོར་གོང་འཕེལ་གྱི་བཀོད་ཚོགས་གཞི་བཙུགས་འབད་མི། དེ་ལས་ཅང་ཇེ་ཇེ་གི་སྡོད་ཁྱིམ་ཚུ་ནང་ལཱ་གཡོག་ནང་ལས་དགོངས་ཞུ་མ་འབད་ཚུན་ཚོད་སྡོད་ཆོག་པའི་གྲོས་ཐག་བཅད་མི། དེ་བཟུམ་སྦེ་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15འདི་ལག་ལེན་འཐབ་ནི་གི་དོན་ལུ་འཆར་གཞི་གི་ལས་བྱེད་ཚོགས་ཆུང་གཞི་བཙུགས་འབད་མི་ཚུ་ཨིན་མས། ཨིན་རུང་ལྡོག་ཕྱོགས་ཚོགས་པ་གིས་བཀོད་མི་ནང་གཞུང་གིས་འགན་ཁུར་བསྣམས་ཏེ་ཉིནམ་90ལྷག་སོང་རུང་ཁས་བླངས་གཞན་མི་ཚུ་མགྱོགས་སུ་ཅིག་སྦེ་བསྟར་སྤྱོད་འབད་ནི་མིན་འདུག་ཟེར་ཨིན་མས། ཏེ་ལྡོག་ཕྱོགས་ཚོགས་པ་གིས་གཟའ་ཉིམ་ལུ་སློབ་དཔོན་དང་སློབ་ཕྲུག་ངལ་གསོ་སྦེ་བཞག་ནི་དང་སྒེར་སྡེ་ཚུ་གི་དོན་ལས་ཚོང་འབྲེལ་ལྟ་རྟོག་གི་བསྐྱར་ཞིབ། ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་2019ཅན་མ་བསྐྱར་ཞིབ་འབད་ནི་དང་སློབ་དཔོན་ཚུ་ལུ་IWPཟེར་རང་སོའི་ལཱ་གི་འཆར་གཞི་འདི་བསྐྱར་ཞིབ་འབད་དེ་འདི་གི་ཐབས་ལམ་གསརཔ་བཏོན་ནི་ཚུ་འབད་དགོཔ་ཡོདཔ་ཨིན་མས། དེ་བཟུམ་སྦེ་ས་མཚམས་ཁྲོམ་ཁ་ལས་ལྟ་བཤལཔ་འོང་མི་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་བཏང་ནི་དང་རྒྱལ་ཁབ་ནང་ལྟ་བཤལ་གོང་འཕེལ་བཏང་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་འབྲུག་གི་གཞུང་ཚབ་ཚུ་ལུ་ཡིག་ཚང་གི་བཀའ་རྒྱ་བཏང་ནི། དེ་ལས་ལོ་རེ་ནང་རྒྱལ་ཁབ་ནང་ལུ་ལྟ་བཤལཔ་300,000་འོང་ནི་གི་དང་ལེན་འཆར་གཞི་ཚུ་ཨིན་མས། ད་རུང་ཁག་འབག་གི་ལཱ་འབད་མི་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་འོས་འབབ་བལྟ་ནིའི་དོན་ལས་ཚོགས་ཆུང་གཞི་བཙུགས་འབད་ནི་དང་རྒྱལ་ཁབ་ནང་གནམ་གྲུ་ཐང་ལྔ་རྐྱབ་ནི་གི་འོས་འབབ་བརྟག་ཞིབ་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་འདི་དང་འཁྲིལཝ་ད་གཞུང་སྐྱོང་ཚོགས་པ་དང་ལྡོག་ཕྱོགས་ཚོགས་པ་གཉིས་ཆ་ར་མི་སེར་གྱིས་བཙག་འཐུ་འབད་འབདཝ་ཨིནམ་ལས་མི་མང་ལུ་གཞུང་དང་ལྡོག་ཕྱོགས་གཉིས་ཆ་ར་གིས་མཛད་མི་ལས་སྣ་ཚུ་གི་སྐོར་ལས་གསལ་ཏོག་ཏོ་སྦེ་གོ་བརྡ་སྤེལ་ནི་གི་འགན་ཁུར་ཕོག་ཟེར་ཨིན་མས། ད་རུང་ལྡོག་ཕྱོགས་ཚོགས་པ་གིས་ཁོང་གི་ཧོངས་ལས་གཞུང་གིས་རྒྱལ་ཁབ་གོང་འཕེལ་གྱི་དོན་ལུ་མཛད་གནང་མི་ཕྱག་ལཱ་ཚུ་ལུ་རྒྱབ་སྐྱོར་ཕུལ་ཏེ་ར་སྡོད་འོང་ཟེར་ཨིན་མས། ཏེ་ལྡོག་ཕྱོགས་ཚོགས་པ་གིས་གཞུང་གིས་ཁོང་རའི་ཁས་བླངས་ཚུ་གི་སྐོར་ལས་གནས་ཚད་ག་དེམ་ཅིག་ཁར་ལྷོད་ཡོདཔ་ཨིན་ན་མི་མང་ལུ་གསལ་ཏོག་ཏོ་སྦེ་ཤེས་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་དཔོན་དང་སློབ་ཕྲུག་ཚུ་ད་ལས་ཕར་གཟའ་ཉིམ་འདི་ངལ་གསོ་བཞག་ནི་ཨིནམ་སྦེ་གསལ་བསྒྲགས་འབད་ཡི། དེ་ཡང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གཟའ་པ་སངས་ཀྱི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་སློབ་དཔོན་གྱི་ཉིནམ་བརྩི་སྲུང་ཞུ་ས་ལུ་གསུངས་གནང་ཡོདཔ་ཨིན། ཏེ་བློན་ཆེན་གྱིས་གསུངས་མི་ནང་སློབ་དཔོན་དང་སློབ་ཕྲུག་ཚུ་གཟའ་ཉིམ་ངལ་གསོ་བཞག་ནི་སྦེ་གྲོས་ཐག་བཅད་མི་དེ་གིས་ཤེས་རིག་གི་སྤུས་ཚད་ལུ་ཐོ་མི་ཕོག་ཟེར་ཨིནམ་མ་ཚད་གཞན་མི་ཚུ་གིས་ཡང་དེ་སྦེ་བསྒྱུར་བཅོས་འབད་མི་དེ་གིས་ཤེས་རིག་གི་གནས་ཚད་ཡར་དྲག་འགྱོ་བའི་རེ་བ་ཡོདཔ་ཨིན་མས། སློབ་དཔོན་དང་སློབ་ཕྲུག་ཚུ་ཟླ་ངོ་ལས་བཅད་དེ་གཟའ་ཉིམ་འདི་ངལ་གསོ་བཞག་ནི་ལུ་སྒུག་སྟེ་ར་ཡོདཔ་ཨིན་མས། ཨིན་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་ལས་ཕར་སློབ་དཔོན་དང་སློབ་ཕྲུག་ཚུ་གཟའ་ཉིམ་ངལ་གསོ་བཞག་ནི་ཨིནམ་སྦེ་གསལ་བསྒྲགས་གནང་ཡི། ད་ད་རེས་ལས་འགོ་བཙུགས་ཏེ་གི་སྦེ་གཟའ་ཉིམ་འདི་ངལ་གསོ་སྦེ་བཞག་ནི་སྦེ་ཐུགས་ཐག་བཅད་ཚར་ཡི་ཟེར་ཞུ་ནི། ཏེ་བློན་ཆེན་གྱིས་དེ་བཟུམ་གྱི་གསལ་བསྒྲགས་གནང་མི་དེ་ལུ་རྒྱལ་ཁབ་ནང་འཁོད་ཀྱི་སློབ་དཔོན་ཚུ་སེམས་དགའ་ནུག། ཏེ་སློབ་དཔོན་ང་ར་རྐྱངམ་གཅིག་གི་ཐོག་ལས་མེན་པར་འབད་ཞིནམ་ལས་ག་ར་གིས་དཀའཝ་སྤྱད་དེ་སྦེ་མཛད་དགོ་ནི་དེ་གིས་སྦེ་ཏེ་ག་ར་ལུ་ཏེ་དེ་སྦེ་ངལ་གསོ་གནང་མི་དེ་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ། གནངམ་ད་ལུ་སྣ་རུ་ཆོབ་ཅིག་སྦེ་ཏེ་རྒྱབ་ཁ་གི་རྒྱབ་ཁུངས་འདི་ཚུ་ཞིབ་འཚོལ་གྱི་ཐོག་ཁ་ལས་སྦེ་ཏེ་ཨ་ནི་ཞིབ་འཚོལ་གྱི་ཐོག་ཁ་ལས་འབད་ཞིནམ་ལས་སྦེ་གཟའ་ཉིམ་གྱི་ངལ་གསོ་གནང་དགོ་པའི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ཟེར་ཏེ་ཨ་ནི་སྦེ་རྒྱབ་ཁུངས་དང་གཅིག་ཁར་སྦེ་ཏེ་བཞག་འོང་ཟེར་མནོ་བསམ་བཏང་སྟེ་ར་ཡོད་དེ་ཟེར་ཞུ་ནི་ལགས། ང་བཅས་སློབ་དཔོན་འདི་ཚུ་ཏེ་ལོག་ཤུལ་མམ་གྱི་ཐོན་ཚུན་ཡང་ཅིན་སློབ་སྟོན་གྱི་དོན་ལུ་གྲ་སྒྲིག་འབད་ནི་གི་དོན་ལུ་ང་བཅས་འདི་ཚུ་ཁེ་ཕན་སྦོམ་སྦེ་ར་འདུག་ཟེར། ལྷག་པར་དུ་སློབ་ཕྲུག་ཨ་ལུ་འདི་ཚུ་གི་ཐད་ཁར་ཨིན་ཏེ་གི་འབད་ཞུ་རུང་ལགས། ཨ་ལུ་འདི་ཚུ་ངལ་གསོ་ཐོབ་པའི་སྒང་ལས་ཁྱིམ་ལཱ་འབད་དེ་གི་འབད་ཞུ་རུང་འདྲ། གཞན་ལས་འགུལ་ག་ཅི་ར་འབད་ནི་གི་ད་ཡོད་དེ་གི་འབད་ཞུ་རུང་ད་འདི་ཚུ་ཁ་ལུ་འབད་ཚུགས་པའི་ཁེ་ཕན་ལེ་ཤ་འདུག། ད་ད་ལས་ཕར་ཏེ་ང་བཅས་ར་སློབ་དཔོན་རྐྱངམ་གཅིག་གི་ཡོན་ཏན་མ་དོ་བར་ཕམ་འདི་ཚུ་གིས་རྒྱབ་སྐྱོར་འབད་ནི་ཕམ་འདི་ཚུ་གིས་ཡོན་ཏན་ལྷབ་ནི་གི་ཏེ་ང་བཅས་ར་ཏེ་སློབ་དཔོན་འདི་ཚུ་ལུ་བཟུམ་ཅིག་འབད་རུང་ཡང་ཏེ་ཧེ་མ་ལས་ལྷག་སྟེ་གི་སྦེ་ཏེ་ང་བཅས་ར་སློབ་སྟོན་འབད་ནི་གི་འཆར་གཞི་འདི་ཚུ་བརྩམ་ནི་ནང་ལུ་ཡང་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། གཟའ་ཉིམ་འདི་ང་བཅས་ངལ་གསོ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་སློབ་དཔོན་ཚུ་ག་ར་གིས་སྤུས་ཚད་དང་ལྡན་པའི་ཡོད་པའི་གི་ལེ་སོན་པི་ལཱན་བཟོ་ཚུགས་ནི། ཨ་ནི་དང་ཆ་འདྲཝ་སྦེ་ཏེ་ང་བཅས་ཀྱི་ཊི་ཅིང་མེ་ཊི་རི་ཡལ་འདི་ཚུ་ཡང་ཀི་ལཱསི་རུམ་ནང་ཨ་རྟག་ར་ང་བཅས་ཀྱིས་བཟོ་ཚུགས་ནི་མས་ལགས། ཨ་ནི་ཁོང་སེ་ཊར་ཌེ་ལུ་ཁོང་ལུ་ངལ་གསོ་འདི་ཡོད་ཅིན་ student can explore, they can do group work at home. ཨ་ནི་སྦེ་ཅིག་ཐོབ་ནི་མས་ཟེར་ཞུ་ནི་ལགས། ཏེ་སློབ་དཔོན་ཚུ་བཟུམ་སྦེ་སློབ་ཕྲུག་ཚུ་གི་ཧོངས་ལས་ཡང་ངོས་ལེན་ཡོདཔ་ཨིན་མས། I feel happy la, because གཟའ་ཉིམ་ངལ་གསོ་སྦེ་བཞག་མི་འདི་ལུ་སེམས་དགའ་ཡི། དེ་ཡང་བདུན་ཕྲག་ངལ་གསོ་གི་སྐབས་ཁྱིམ་ལཱ་འབད་སྡོད་མི་འདི་གིས་རང་དང་སློབ་དཔོན་གཉིས་ཆ་ར་ལུ་ལཱ་གི་བྱེམ་དེ་ཅིག་ར་མི་ཕོག་ནི་མས། ད་རུང་གཟའ་ཉིམ་ངལ་གསོ་བཞག་མི་འདི་ང་བཅས་ཀྱིས་རྩིས་རིག་དང་ཀི་དེབ་ཚུ་ལྷབ་སྟེ་རིག་རྩལ་ཡར་དྲག་བཏང་ཚུགས་ནི་མས། Also try to study by themselves. གནས་ཚུལ་འདི་གོཝ་ཅིག་ང་བཅས་སློབ་ཕྲུག་ག་ར་སེམས་དགའ་ཡི། ཏེ་ད་ལས་ཕར་གཟའ་ཉིམ་ངལ་གསོ་བཞག་མི་འདི་གིས་ང་བཅས་སློབ་དཔོན་དང་སློབ་ཕྲུག་གཉིས་ཆ་ར་སེམས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཚུགས་ནི་མས་ཟེར་མནོཝ་མས། We students feel very ད་ལས་ཕར་བདུན་ཕྲག་ངལ་གསོ་གི་སྐབས་ང་བཅས་ཕམ་ཚུ་དང་གཅིག་ཁར་དུས་ཚོད་བཏོན་སྡོད་ནི་དང་གཞན་མི་ལཱ་ཚུ་འབད་ནི་གི་གོ་སྐབས་ཐོབ་ནི་ཨིནམ་ལས་སེམས་དགའ་ཡི། གཟའ་ཉིམ་ངལ་གསོ་བཞག་མི་འདི་གིས་ཕན་སྦོམ་སྦེ་ར་ཐོགས་ཚུགས་ནི་མས། དེ་ཡང་བདུན་ཕྲག་གཅིག་ནང་དཔེ་ཆ་བལྟ་མི་ཚུ་བསྐྱར་ཞིབ་འབད་ནི་གི་དུས་ཚོད་ཐོབ་ཚུགས་པས། དེ་བཟུམ་སྦེ་རང་གི་སྤྲོ་བ་དང་དང་འདོད་ཡོད་མི་ལཱ་དང་ལས་རིམ་ཚུ་ནང་ལུ་ཡང་གྲལ་ཁར་གཏོགས་ཚུགས་ནི་མས། ཏེ་གྲོང་གསེབ་ས་གནས་ཀྱི་ཨ་ལུའི་ཕམ་ལ་ལུ་ཅིག་གིས་ཡང་གཟའ་ཉིམ་ངལ་གསོ་བཞག་མི་འདི་སློབ་ཕྲུག་ཨ་ལུ་ཚུ་གིས་ཕམ་ཚུ་ལུ་ལཱ་གི་རྒྱབ་སྐྱོར་འབད་ཚུགས་ནི་ཨིནམ་མ་ཚད་གསོ་བའི་བརྟག་དཔྱད་དང་གཞན་མི་ཁག་ཆེ་བའི་ལཱ་ཚུ་འབད་ནི་ནང་སྟབས་བདེ་ནི་མས་ཟེར་བཤད་ཅི། Saturday school छुट्टी भएर चाहिँ ཨ་ལུའི་ཕམ་ང་ར་བཟུམ་ཅིག་ཨིན་རུང་གཟའ་ཉིམ་ངལ་གསོ་བཞག་མི་འདི་ལེགས་ཤོམ་ཅིག་ཨིན་མས་ཟེར་མནོཝ་མས། དེ་ཡང་ཨ་ལུ་ཚུ་གཟའ་ཉིམ་ལུ་ངལ་གསོ་སྡོད་ནི་དང་སློབ་གྲྭ་ནང་ལས་ངལ་གསོ་ཞུ་མ་དགོ་པར་སྨན་ཁང་ནང་ལས་སྨན་བཅོས་འབད་བར་འཁྱིད་འགྱོ་ཚུགས་པས། त्यहाँदेखि एउटा हस्पिटल। གཡུས་ཁ་གི་ཨ་ལུ་འདི་ཚུ་འབད་བ་ཅིན་རུང་གནམ་བྱཱར་ ཨ་ལུ་འདི་ཚུ་སྦེ་ཕན་ཐོགས་པས་ཟེར་མནོཝ་མས་ལགས། རོགས་ཆུ་ཊི་བཞགཔ་ད་ལུ་རང་གི་ཤིང་གི་ལཱ་འདི་ཚུ་འབད་ཀལ་ཊི་ཝེ་ཤཱན་གྱི་ལཱ་ཨ་ནི་ཚུ་འབད་བ་ཅིན་ཕན་བདེ་ཐོགས་པས་ཟེར་མནོཝ་མས་ལགས། ཏེ་གཟའ་ཉིམ་ངལ་གསོ་བཞག་ནི་འདི་མི་སེར་དམངས་གཙོའི་ཚོགས་པ་གི་ཁས་བླངས་གསལ་བསྒྲགས་ཀྱི་གྲས་ལས་གཅིག་ཨིན། དེ་གིས་སྦེ་བློན་ཆེན་གྱིས་གཞུང་གི་ཕྱག་འགན་བསྣམ་ནི་འགོ་བཙུགས་པའི་ཉིནམ་དང་པའི་ནང་ལུ་ར་གཟའ་ཉིམ་ངལ་གསོ་བཞག་ནི་གི་ཐད་ཁར་འོས་འབབ་ཀྱི་ཞིབ་འཇུག་འབད་དགོ་པའི་བཀོད་ཁྱབ་བཀའ་རྒྱ་གནང་ནུག། ཤེས་རིག་གི་སྤུས་ཚད་ལུ་ཉེ་བ་ཅིན་ཟེར་མནོ་སྟེ་གིས་སྦེ་ཞིབ་འཚོལ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་བལྟཝ་ད་ལུ་གཟའ་ཉིམ་ངལ་གསོ་སྦེ་བཞག་པ་ཅིན་ཤེས་རིག་གི་སྤུས་ཚད་ཧེང་སྐལ་ར་ལེགས་བཅོས་འགྱོ་ནི་གི་གོ་སྐབས་འདུག་ཟེར་ག་ར་གིས་དེ་སྦེ་ཐུགས་ཐག་བཅདཔ་ལས་བརྟེན་ཏེ་གིས་སྦེ་ཏེ་གཟའ་ཉིམ་འདི་ང་བཅས་ཀྱིས་བློ་སྟོབས་ཀྱི་ཐོག་ལས་སྦེ་ངལ་གསོ་སྦེ་བཞག་ནི་གི་ཏེ་ཐུགས་ཐག་བཅད་ཚུགསཔ་ཅིག་ཨིན་ཟེར་ཞུ་ནི། ནཱ་ལས་ཕར་ད་ང་བཅས་ཀྱིས་ལཱ་འབད་དགོཔ་ལེ་ཤ་ཡོད། ས་གཞུང་འདི་འགོ་ལས་མཇུག་ཚུན་ཚོད་ཞིབ་འཚོལ་འབད་དེ་གིས་སྦེ་བཏུབ་པ་ཅིན་བཞག་མ་བཏུབ་པ་ཅིན་བཏོན། བཏུབ་མི་འདི་ལེགས་བཅོས་འབད་ནི་འདི་ཁག་ཆེ་ཟེར་ཞུ་ནི། ཏེ་དང་ཞག་གཞུང་གིས་གཟའ་ཉིམ་ངལ་གསོ་བཞག་ནི་གི་ཐད་ཁར་འོས་འབབ་ཀྱི་ཞིབ་འཇུག་འབད་མི་ཚོགས་ཆུང་ཅིག་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལུང་ཕྱོགས་ཁ་ལས་བསྡུ་མི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དར་དཀར་ན་དང་རྩི་རང་གི་བཟའ་ཆས་ཚོང་ཁང་13ལུ་དུས་ཡུན་རྫོགས་ཡོད་མི་བཟའ་ཆས་ཚུ་བཙོང་མི་ལུ་བརྟེན་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཉེས་བྱ་བཀལ་ཡོདཔ་ཨིན་མས། དེ་ཡང་ཁྲོམ་ཁ་ལས་ཕར་བརྟག་ཞིབ་འབད་བའི་སྐབས་བདག་འཛིན་དུ་ཡོདཔ་ད་བརྟག་ཞིབ་དེ་ཡང་ཚོང་ལཱ་ནང་ཚུལ་དང་མ་མཐུན་པའི་ཁྲིམས་འགལ་གྱི་ལཱ་ཚུ་བཀག་སྟེ་ཚོང་ཉོ་མི་ཚུ་ཉེན་སྲུང་འབད་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། བརྟག་ཞིབ་དེ་ཡང་འཕྲལ་ཁམས་ཅིག་ཁར་བདུན་ཕྲག་གཉིས་དེ་ཅིག་གི་རིང་འགོ་འདྲེན་འཐབ་ནུག། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་དོ་འགྲན་དང་ཉོ་སྤྱོད་དབང་འཛིན་ལས་སྡེ་ཚན་དེ་གིས་རྫོང་ཁག་གཉིས་ནང་གི་ཁྲོམ་གྱི་ས་གོ་ཚུ་ནང་ལྟ་ཞིབ་འབད་ནུག། ཁོང་ཆ་ཁྱབ་ཀྱིས་ས་སྣུམ་བླུགས་ས་ལས་འགོ་བཙུགས་ཏེ་ཟ་ཁང་དང་ཅ་ཏོ་ཁང་དེ་ལས་གོ་ལ་གི་ཚོང་ཁང་དང་བཟའ་ཆས་ཚོང་ཁང་ཚུ་བརྩིས་ཏེ་ཚོང་ཁང་260ལྷགཔ་ཅིག་ལྟ་ཞིབ་འབད་ཡོདཔ་ཨིན་མས། ལྟ་ཞིབ་སྡེ་ཚན་གྱིས་དར་དཀར་ན་གི་ཚོང་ཁང་12དང་རྩི་རང་གི་ཚོང་ཁང་གཅིག་གིས་དུས་ཡུན་རྫོགས་ཏེ་ཡོད་མི་བཟའ་ཆས་ཚུ་བཙོང་དོ་ཡོདཔ་སྦེ་མཐོང་ནུག། དེ་འབདཝ་ལས་ཚོང་པ་ཚུ་ལུ་ཉེས་བྱ་བསྡོམས་ཏེ་དངུལ་ཀྲམ་5000བཀལ་ཡོདཔ་ཨིན་མས། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་འགོ་དཔོན་ཚུ་གིས་དུས་ཡུན་རྫོགས་ཏེ་ཡོད་མི་བཟའ་ཆས་ཚུ་གཞུང་བཞེས་འབད་ནུག། ད་རུང་ལྟ་ཞིབ་སྡེ་ཚན་གྱིས་ནང་འཁོད་ལུ་བཟོ་ཡོད་མི་ཐོན་སྐྱེད་ཚུ་གུ་ཁ་ཡིག་ཚུ་གསལ་ཏོག་ཏོ་སྦེ་བཀོད་དེ་མེདཔ་སྦེ་མཐོང་ནུག། དེ་ལས་ས་སྣུམ་བླུགས་ས་ལས་ཕར་ལྟ་ཞིབ་འབད་བའི་སྐབས་རྫོང་ཁག་གཉིས་ནང་ལུ་མེ་རླུང་འཇའ་ཟེར་ཚུ་ས་སྣུམ་བླུགས་ས་ལས་ར་བཙོང་དོ་ཡོདཔ་སྦེ་མཐོང་ནུག། ཏེ་འགོ་དཔོན་ཚུ་གིས་སླབ་མི་ནང་གནད་དོན་དེ་གི་སྐོར་ལས་ཚོང་འབྲེལ་ལས་ཁུངས་ལུ་བརྡ་སྤྲོད་འབད་འོང་ཟེར་ཨིནམ་ད་མེ་རླུང་འཇའ་ཟེར་ཚོང་འབྲེལ་གྱི་བྱ་སྒོའི་རིམ་པ་2024ཅན་མི་ནང་མེ་རླུང་འཇའ་ཟེར་བཙོང་ས་ལོགས་སུ་སྦེ་ར་དགོཔ་སྦེ་ཡོད་ཟེར་ཨིན་མས། དེ་ལས་བྱ་སྒོའི་རིམ་པ་དང་འཁྲིལ་བ་ཅིན་མེ་རླུང་འཇའ་ཟེར་ཚུ་ས་སྣུམ་བླུགས་སའི་ས་གོ་ནང་བཞག་ནི་མི་འོང་ཟེར་ཨིནམ་ད་འཇའ་ཟེར་བཙོང་ས་ཡང་ཉེན་སྲུང་ཡོད་པའི་ས་གོ་ནང་བཙུགས་དགོཔ་སྦེ་ཨིན་མས། ད་རུང་ལྟ་ཞིབ་ཀྱི་སྙན་ཞུ་དེ་ནང་ལུ་རྩི་རང་གྲམ་ཕུ་ལུ་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་ས་ལུ་མི་སེར་གཉིས་ཅ་ཆས་ཚུ་གུ་ལུ་དུས་ཡུན་རྫོགས་ཚད་མིན་འདུག་ཟེར་ཨིན་མས། དེ་དང་གཅིག་ཁར་ཁྲོམ་དེ་ཁར་འབྲུག་ས་སྣུམ་ལས་འཛིན་གྱི་ས་སྣུམ་བླུགས་ས་ལུ་ཚད་འཇལ་ནི་གི་ཧོད་ཚུ་ཡང་རིམ་སྒྲིག་འབད་རན་ནུག་ཟེར་ཨིན་མས། དེ་འབདཝ་ལས་སྡེ་ཚན་དེ་གིས་ས་སྣུམ་བླུགས་ས་གི་ལས་སྡེ་ཆ་མཉམ་ལུ་གནད་དོན་དེ་ཚུ་བཅོ་ཁ་རྐྱབ་དགོ་པའི་སླབ་ནུག། སྙན་ཞུ་དེ་ནང་ལུ་ཚོང་གི་རྒྱུན་སྐྱོང་འབད་དགོ་པའི་གནད་དོན་ཁག་བཞི་བཀོད་དེ་ཡོདཔ་ད་དེ་ཚུ་ཡང་ཚོང་རྐྱབ་མི་ཚུ་གིས་དངུལ་ཀྲམ་100ལས་ལྷག་པའི་ཚོང་ཉོ་མི་ཚུ་ལུ་འགྱོ་རྟགས་ཚུ་བྱིན་དགོཔ་དང་ཚད་འཇལ་ནི་གི་འཕྲུལ་ཆས་ཚུ་རིམ་སྒྲིག་འབད་ནི། དེ་ལས་ཅ་ཆས་དང་ཞབས་ཏོག་ཚུའི་གོང་ཚད་གསལ་རི་རི་སྦེ་བཀོད་ནི་དང་ཚོང་ཆས་ཀྱི་ཁ་གསལ་ཚུ་གསལ་ཏོག་ཏོ་སྦེ་དགོཔ་འདུག་ཟེར་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཁྲོམ་ཁ་ལུ་ལྟ་ཞིབ་ཚུ་ཡང་ཉོ་སྤྱོད་ཉེན་སྲུང་གི་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་གི་ལམ་ལུགས་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་བརྒྱུད་ལམ་དང་བརྡ་དོན་འཕྲུལ་རིག་གཞི་རྟེན་དེ་ལས་ཌེ་ཊ་སེན་ཊར་ཞབས་ཏོག་ཚུ་ Cyber Security Compliance Assessment དང་འབྲེལ་བའི་སྐོར་རྩིས་ཞིབ་ཞབས་ཏོག་གི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21ཕྱི་རུ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡིད་གླིང་ལུ་རང་ཟླ་4པའི་ཚེས་3ལས་7 5 མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་དེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་དེ་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེད་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་ མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་དང་བརྡ་དོན་འཕྲུལ་རིག་གཞི་རྟེན་དེ་ལས་ཌེ་ཊ་སེན་ཊར་ཞབས་ཏོག་ཚུ་Cyber Security Compliance Assessment དང་འབྲེལ་བའི་སྐོར་རྩིས་ཞིབ་ཞབས་ཏོག་གི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21ཕྱི་རུ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་བཞི་པའི་ཚེས་3ལས་7སྔ་མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་བཞི་པའི་ཚེས་7ཕྱི་མ་སྤྱི་ཟླ་ལྔ་པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33་7888དེ་ལས་33་787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་བཞི་པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཝའི། ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་ དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་རང་གིས་རང་ལངམ་སྦེ་སྡོད་ཚུགས་ནི་གི་དོན་ལས་མི་ཚེའི་རིག་རྩལ་མ་འདྲཝ་ཚུ་སྟོན་བྱིན་དོ་ཡོདཔ་ཨིན་མས། སྤྱི་ལོ་2024ལོའི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་རིག་གསར་བཟོ་སྐྲུན་ལས་སྡེ་གིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གིས་དུས་ཅི་ལས་འགོ་བཙུགས་ཏེ་རང་གིས་རང་ལངམ་སྦེ་སྡོད་ཚུགས་པའི་ཐབས་ལུ་མི་ཚེའི་རིག་རྩལ་མ་འདྲཝ་ཚུ་ལྷབ་ཚུགས་ནི་ཨིན་མས། ཏེ་སློབ་གྲྭའི་འཛིན་སྐྱོང་གིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་རྩ་གཞུང་ནང་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཡང་བཙུགས་ཏེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་ལུ་རིག་རྩལ་སྟོན་ནི་གི་དོན་ལས་སློབ་དཔོན་ཚུ་གིས་ཉིནམ་གསུམ་གྱི་རིང་ཆོས་ཚན་ནང་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྦྱོང་བརྡར་འབད་ཡོདཔ་ད་སྦྱོང་བརྡར་འདི་ད་རིས་མཇུག་བསྡུ་ནུག། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་ལས་སློབ་དཔོན་12ཀྱིས་ཕྱགས་སྙིགས་ཚུ་ལས་ལག་གཟེམ་ཚུ་འཐག་ཐངས་ཚུ་ལྷབ་ཡོདཔ་ད་སྦྱོང་བརྡར་འདི་ཡང་བསམ་གྲུབ་ལྗོངས་མཁར་ཨི་ནི་ཤི་ཨེ་ཊིབ་ཟེར་མི་མི་སྡེ་ལས་ཚོགས་འདི་གིས་བྱིན་ནུག། ད་ལས་ཕར་སློབ་དཔོན་ཆ་ཁྱབ་ཀྱིས་ཁོང་རའི་སློབ་གྲྭ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་རིག་རྩལ་ཚུ་སྟོན་བྱིན་དགོ་ནི་ཨིན་མས། ཏེ་སློབ་དཔོན་ཚུ་གིས་སླབ་མིའི་ནང་རྒྱུ་ཆ་ཚུ་ཡང་ལངམ་སྦེ་ཡོདཔ་ལས་ཁོང་གིས་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་རྩ་གཞུང་བཙུགས་ཡི་ཟེར་ཨིན་མས། འབྲེལ་གཏུག་ཤེས་ཡོན་ནང་ལུ་ཏེ་རྒྱབ་སྐྱོར་དགོ་མི་ཏེ་སློབ་ཕྲུག་འདི་ཚུ་ལུ་ད་མི་ཚེ་ནང་ལུ་ཁག་ཆེ་བའི་གི་རིག་རྩལ་འདི་ཚུ་སྤྲོད་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ད་ང་བཅས་སློབ་དཔོན་འདི་ཚུ་དེ་བཟུམ་གྱི་ལས་རིམ་ནང་བཅའ་མར་གཏོགས་ཞིནམ་ལས་ཏེ་ང་བཅས་རའི་སློབ་ཕྲུག་འདི་ཚུ་ལུ་ལགས་ད་ཕྱགས་སྙིགས་འཛིན་སྐྱོང་ག་དེ་སྦེ་འབད་ནི་ཨིན་ན་འབད་ཐབས་དང་ཏེ་དེ་གི་གནས་སྐབས་དང་དེ་དང་འཁྲིལ་ཏེ་གི་སྦེ་ཏེ་སེམས་ཤུགས་འདི་ཚུ་བསྐྱེད་ཚུགས་ནི་ཨིན་པས་ཟེར་ཞུ་ནི་ཨིན་ལགས། We are starting with pre-vocational classes for the students with ང་བཅས་ཀྱིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་ལག་རྩལ་གྱི་སློབ་ཚན་ཚུ་བྱིན་ཏེ་འགོ་བཙུགས་ནི་ཨིན། ད་རེས་སྦྱོང་བརྡར་ནང་ལས་ཐོབ་མི་རིག་པ་དང་ཡོན་ཏན་འདི་གིས་སློབ་ཕྲུག་ཚུ་ལུ་ཕན་སྦོམ་སྦེ་ཐོགས། དེ་ཡང་ཁོ་རའི་ལྕོགས་གྲུབ་བཏོན་ཚུགས་ནི་ཨིནམ་མ་ཚད་ཤུལ་ལས་འཚོ་བ་སྐྱོང་ནི་ལུ་ཡང་ཕན་ཐོགས། I mean, to give them a livelihood in the future time. བསམ་གྲུབ་ལྗོངས་མཁར་སློབ་གྲྭ་ཆུང་བའི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་50་དེ་ཅིག་ཡོདཔ་ཨིན་རུང་སློབ་གྲྭ་གིས་མི་ཚེའི་རིག་རྩལ་སྦྱོང་བརྡར་གྱི་དོན་ལུ་སློབ་ཕྲུག་11་གདམ་ཁ་རྐྱབ་སྟེ་འདུག། དེ་ཡང་ཁོང་སློབ་ཕྲུག་ཆ་ཁྱབ་དུས་རྒྱུན་གྱི་སློབ་ཁང་ནང་ར་བཞག་སྟེ་འབད་རུང་རྩ་གཞུང་ཚུ་ལྷབ་སྦྱང་འབད་ནི་ལུ་ལཱ་ཁག་བཏང་དོ་ཡོདཔ་ལས་བརྟེན་ཏེ་ཨིན་མས། ཏེ་སློབ་གྲྭ་འདི་གིས་ཕྱགས་སྙིགས་ཚུ་ལས་ཐོན་སྐྱེད་བཟོ་ནི་གིས་མ་དོ་བར་རིག་རྩལ་གཞན་ཡང་ཚེམ་རྐྱབ་ནི་དང་བཞེས་སྒོ་འབད་ནི་དེ་ལས་ཐག་འཐག་ནི་གི་སྦྱོང་བརྡར་ཚུ་ཡང་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་རྫོང་ཁག་དག་པ་ཅིག་ནང་ལུ་རླུང་འཚུབ་ལས་བརྟེན་ཏེ་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་སྟེ་ཡོདཔ་སྦེ་སྙན་ཞུ་འབད་དེ་ཡོདཔ་ཨིན། ཏེ་ཨིན་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་རེས་རླུང་འཚུབ་འཕུ་མི་འདི་དུས་ཚོད་ཨ་ནེམ་ཅིག་ཁར་རང་བཞིན་ཅིག་འབདཝ་ལས་ཧེ་མའི་ལོ་ཚུ་དང་ཕྱདཔ་ད་ལུ་འགྱུར་བ་ག་ནི་ཡང་མེདཔ་སྦེ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་རླུང་འཚུབ་འདི་གནམ་བྱཱར་མ་ཐོནམ་ཚུན་ཚོད་འཕུ་སྟེ་ར་སྡོད་འོང་ཟེར་བཤད་ཅི། རྒྱལ་ཁབ་ནང་འཁོད་ལུ་ཡོད་པའི་གནམ་གཤིས་ལྟེ་བ་ཚུ་དང་འཁྲིལཝ་ད་སྤྱི་ཟླ་འདི་གི་སྤྱི་ཚེས་2་ལུ་ཤར་ལྷོ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་མ་གི་ཤུགས་ཚད་འདི་དུས་ཡུན་ཆུ་ཚོད་རེ་ལུ་ཀི་ལོ་མི་ཊར་45་དེ་ཅིག་ལུ་ལྷོད་དེ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བཀོད་མི་ནང་རླུང་འཚུབ་འདི་ཡང་རླུང་མ་གི་ཕྱོགས་ཚུ་འགྱུར་བཅོས་འགྱོ་མི་དང་བསྟུན་སྤྱི་ཟླ་3་པ་ལས་5་པའི་བར་ན་དང་སྤྱི་ཟླ་10་པ་ལས་12་པའི་བར་ན་འཕུ་དོ་ཡོདཔ་ཨིན་མས། The second reason being, on the larger scale, we have something called the གནམ་སོ་ཁའི་དུས་ཚོད་ཁར་ལུ་རླུང་འཚུབ་འཕུ་མི་གི་གནད་དོན་ཅིག་འདི་ཇེཊ་སི་ཊ੍ರೀམ་ཟེར་མི་གནམ་སྟོང་པའི་ནང་ལུ་རླུང་མ་གི་ཤུགས་ཚད་འདི་ཀི་ལོ་མི་ཊར་5་དེ་ཅིག་འཕུ་མི་འདི་གིས་ཨིན། ཏེ་གནད་དོན་འདི་དུས་ཅི་འབྲུག་ལུ་ཡང་ལྷོད་དེ་ཡོདཔ་ལས་ད་རེས་རླུང་མ་ཤུགས་སྦེ་འཕུ་མི་འདི་དེ་ལས་བརྟེན་ཏེ་ཨིན་མས། Through Bhutan, so this is another reason that could contribute it. ད་རུང་མོ་གིས་སླབ་མིའི་ནང་ད་རེས་ཨ་སམ་གྱི་བྱང་ཤར་དང་བང་ལ་དེཤ་ལུ་རླུང་འཚུབ་འཕུ་མི་འདི་གིས་ཡང་རྒྱལ་ཁབ་ཀྱི་གནམ་གཤིས་ལུ་ཐོ་ཕོག་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དུས་ཅི་གནམ་བྱཱར་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ས་རུད་དང་ཆུ་རུད་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ཆརཔ་འདི་ཨ་རྟག་དང་ཕྱདཔ་ད་ཉུང་སུ་ཅིག་སྦེ་རྐྱབ་སྟེ་ཡོདཔ་ཨིན་མས། ལྟེ་བ་འདི་གིས་དུས་ཅི་གནམ་བྱཱར་གྱི་གནས་སྟངས་སྙན་ཞུ་འདི་ད་རེས་ཀྱི་ཟླ་མཇུག་ཁར་བཏོན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་གི་རྫོང་ཁག་ཚོགས་འདུ་གིས་འབྲེལ་ཡོད་དབང་འཛིན་ཚུ་ལུ་རྫོང་ཁག་དེ་ནང་ཡོད་པའི་ས་སྣུམ་བླུག་ས་གི་ས་གོ་གསུམ་ནང་ལས་རྒྱ་གར་གྱི་སྣུམ་འཁོར་ཚུ་ལུ་ས་སྣུམ་བླུག་ནི་གི་ཐད་ཁར་ཚད་གཞི་བཟོ་དགོ་པའི་བཀོད་རྒྱ་བྱིན་ནུག། དེ་སྦེ་གྲོས་ཐག་བཅད་མི་དེ་ཡང་འབྲུག་ལུ་ས་སྣུམ་གྱི་གོང་ཚད་ཁེ་མི་ལུ་བརྟེན་རྒྱ་གར་གྱི་སྣུམ་འཁོར་ལེ་ཤ་སྦེ་འོང་དོ་ཡོདཔ་ལས་རྫོང་ཁག་དེ་ནང་འཕྲལ་འཕྲལ་ར་ས་སྣུམ་མ་ལང་པའི་དཀའ་ངལ་ཐོན་ནི་དེ་གིས་ཨིན་མས། ཏེ་རྫོང་ཁག་ཚོགས་འདུ་གིས་བསམ་རྩེ་རྫོང་ཁག་བདག་སྐྱོང་དང་ཁྲོམ་སྡེ་ཡིག་ཚང་དེ་ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཁྲོམ་སྡེ་ངོ་ཚབ་ཡིག་ཚང་ཚུ་ལུ་ལཱ་ཚུ་གཅིག་ཁར་འབད་དེ་རྒྱ་གར་གྱི་སྣུམ་འཁོར་ཚུ་ལུ་ས་སྣུམ་བླུག་ནི་གི་ཚད་གཞི་བཟོ་དགོ་པས་སླབ་ནུག། བསམ་རྩེ་ལུ་ས་སྣུམ་བླུག་སའི་ས་གོ་ཚུ་ནང་ཉིནམ་ཨ་རྟག་ར་རྒྱ་གར་གྱི་སྣུམ་འཁོར་ཚུ་གྱལ་ནང་སྡོད་ས་མཐོངམ་ཨིན་མས། ཏེ་སྣུམ་འཁོར་ལ་ལུ་ཅིག་གིས་ས་སྣུམ་བླུག་སའི་ས་གོ་ཚུ་ནང་ལས་ས་སྣུམ་ལེ་ཤ་སྦེ་བླུག་མི་ལུ་བརྟེན་འཕྲལ་འཕྲལ་ར་ས་གནས་ནང་སྡོད་མི་ཚུ་ལུ་ས་སྣུམ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ད་རུང་ས་སྣུམ་བླུག་སའི་ས་གོ་ནང་སྣུམ་འཁོར་ལེ་ཤ་སྦེ་གྱལ་གནང་མི་ལུ་བརྟེན་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་དོ་ཡོདཔ་ཨིན་མས། གནད་དོན་འདི་ཡང་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བསམ་རྩེ་ཁྲོམ་སྡེ་ངོ་ཚབ་ཀྱིས་ཞུ་བ་ཕུལ་ནུག། རེཊ་ཡང་ལོ་འདུག། ཏེ་མར་ལས་ཕྱདཔ་ད་ནཱ་ལོ་འབད་ནི་དེ་གིས་ནཱ་ལས་ག་ར་འོ་ཁོང་ཚུ་ཕིལ་ཨཔ་འབད་དེ་ང་བཅས་ལུ་ནཱ་དགོཔ་ད་ཨེ་མར་ཇེན་སི་སི་ཊུ་ཨེ་ཤཱན་ནང་ང་བཅས་ཀྱི་མི་སེར་འདི་ཚུ་ལུ་དགོཔ་ད་འདི་ནཱ་ང་བཅས་མི་སེར་འདི་ཚུ་ལུ་མ་ལང་། ཏེ་གཞན་ཁོང་ཨ་ནི་ག་རི་གི་ཨོ་རི་ཇི་ནཱལ་ཊེངཀ་འབད་བ་ཅིན་ཏེ་ལི་ཊར་21ནས་30་གི་བར་ན་ཐོན་འོང་པ་ལགས། ཏེ་ད་ལྟོ་ཁ་ཙ་ཁ་ཉིནམ་ང་འགྱོ་སྦེ་བལྟཝ་ད་ཨ་ནི་ག་རི་ཨི་ཀོ་ཅིག་ནང་130, 140 ལི་ཊར་ཐོན་མས། མོ་ཌི་ཕའི་འབད་མི་ཁོང་ཚུ་གི་ཊེངཀ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཚུ་གིས་ར་འབད་རུང་རྒྱ་གར་གྱི་སྣུམ་འཁོར་ཚུ་འབྲུག་ལུ་འཛུལ་མི་གི་གྱངས་ཁ་འདི་ཡར་སེང་འགྱོ་མི་དང་བསྟུན་འཕྲལ་འཕྲལ་ར་ས་སྣུམ་མ་ལང་པའི་དཀའ་ངལ་ཐོནམ་མས་ཟེར་ཨིན་མས། དེ་ཡང་འཕྲལ་འཕྲལ་ར་ས་སྣུམ་བླུགས་སའི་ས་གོ་གསུམ་ནང་ས་སྣུམ་བཞག་མི་ཚུ་ཉིནམ་གཅིག་ཡང་མི་ལང་དོ་ཡོདཔ་ཨིན་མས། ཉུང་ཤོས་ར་360 400་དེ་ཙམ་ཙམ་ལས། ད་ཨ་ནི་འབད་བ་ལས་ང་བཅས་ར་ད་ལྟོ་ལས་ར་ང་བཅས་གོ་ད་གོ་ལས་ར་ཁོང་ར་ཨ་ཙི་ད་མ་བྱེད་ཟེར་དེ་མེན་པར་འབད་ཞིནམ་ལས་ང་བཅས་ར་ཚིག་ཅིག་དེ་བཟོ་ད་པ་ཅིན་ང་བཅས་ར་དེ་ག་ར་མེད་པ་ག་ཟེར་བ་ཅིན་ལ་ད་ང་བཅས་ཀྱི་བེ་གོ་དེ་གསུམ་ཙམ་ཡོད་དེ་འབད་དོ་ཡ། ད་དེ་ནང་ཉིནམ་གཅིག་ཡང་འགྲིག་མ་ཚུགས་པར་ལས་དེ་ལས་ང་བཅས་ར་མི་སེར་དེ་ཚུ་ཁག་ཆེ་བའི་སྐབས་ལུ་ད་དང་ང་བཅས་པོསི་ནང་སྡོད་པའི་སྐབས་ལས་ལ་ལུ་མ་པ་ནང་ཧ་ལས་མ་ཚུགས་ལོ་བ་ཅོག་ཙེ་མཐོང་ཡི་ལགས་ང་གིས། ད་རུང་ཁོ་གིས་ཞུ་མི་ནང་འཕྲལ་ཁམས་ཅིག་ཁར་རྒྱ་གར་གྱི་སྣུམ་འཁོར་ལ་ལུ་ཅིག་ནང་ས་སྣུམ་བླུགས་སའི་ཧོད་ཚུ་འགྱུར་བཅོས་འབད་དེ་འོང་མི་ཡང་ཐོན་ཡོདཔ་ལས་ཧོད་དེ་ཚུ་ཨ་རྟག་ག་ཨིནམ་ལུ་འགྱུར་བཅོས་འབད་དགོ་པས་སླབ་ཅི་ཟེར་ཨིན་མས། ཏེ་གནད་དོན་འདི་གུ་གསུང་གྲོས་གནང་བའི་ཤུལ་མ་རྫོང་ཁག་ཚོགས་འདུ་གིས་བསམ་རྩེ་རྫོང་ཁག་བདག་སྐྱོང་དང་ཁྲོམ་སྡེ་ཡིག་ཚང་དེ་ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཁྲོམ་སྡེ་ངོ་ཚབ་ཡིག་ཚང་ཚུ་ལུ་གནས་སྟངས་ཚུ་བལྟ་ཞིནམ་ལས་ཚད་གཞི་བཟོ་དགོ་པས་སླབ་ནུག། ད་རེས་བསམ་རྩེ་ལུ་ས་སྣུམ་བླུགས་སའི་ས་གོ་གསུམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚར་བཟོའི་ལཱ་འབད་མི་ཚུ་ལུ་དབང་ཆ་བྱིན་ནི་གི་དོན་ལས་མོང་སྒར་རྫོང་ཁག་ནང་ལུ་འབྲུག་ཚར་བཟོ་སྤེལ་ཁང་ཅིག་སྒོ་ཕྱེ་མི་གི་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། དེ་ཡང་ཚར་བཟོའི་ལཱ་འབད་མི་ཚུ་གིས་ཐོན་སྐྱེད་མ་འདྲཝ་བཟོ་སྟེ་ཡོད་མི་ཚུ་ད་རེས་ཐིམ་ཕུག་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ལས་རིམ་ནང་འགྲེམས་སྟོན་འབད་དེ་འདུག། ཏེ་ཚར་བཟོའི་ལཱ་འབད་མི་ཚུ་དང་འཁྲིལཝ་ད་ན་ཧིང་སྒོ་འབྱེད་འབད་དེ་ཡོད་མི་སྤེལ་ཁང་དེ་གིས་ཁོང་ཆ་ཁྱབ་ལུ་འོང་འབབ་བཟོ་ནི་དང་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། འགྲེམས་སྟོན་ལས་རིམ་དེ་ནང་ལག་གཟིམ་དང་ཧོད་རིགས་མ་འདྲཝ་དེ་ལས་རྐང་ཁྲི་དང་སྡོད་ཁྲི་ཚུ་བརྩིས་ཏེ་ཚར་བཟོའི་ཐོན་སྐྱེད་ལེ་ཤ་ཅིག་ར་འགྲེམས་སྟོན་འབད་ནུག། ཏེ་ཚར་བཟོའི་ལཱ་འབད་མི་ཚུ་གིས་སླབ་མི་ནང་མ་གཞི་ཚར་བཟོའི་ལཱ་འདི་དུས་དང་ཕུ་ཕ་མའི་ངོ་སྒང་ལས་ར་ཡོད་རུང་ཁོང་གི་ཁ་ཐུག་ལས་གཙོ་བོ་མ་བཏོན་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ཏཱ་ར་ཡ་ན་གཞི་ཚོགས་ཀྱིས་སྦྱོང་བརྡར་ཅིག་བྱིན་མི་དེ་གིས་ཁོང་རའི་རིག་རྩལ་ཚུ་ཡར་དྲག་གཏང་ནི་ནང་ཕན་ཐོགས་ཅི་ཟེར་ཨིན་མས། ཧེ་མ་འདི་ང་བཅས་ཀྱི་ལཱ་གནམ་མེད་ས་མེད་ཅིག་མེད་པས་ལགས། ཤིང་སོ་ནམ་ཤིང་ལཱ་གི་ལཱ་འབད་འཕྲལ་འཕྲལ་སྐབས་ཨ་ནི་ས་གི་ལཱ་འབད་ཨ་ནི་སྦེ་སྡོད་འོང་པ་ལགས། ད་འདི་ཨ་ཙི་ཏཱ་ར་ཡ་ན་གི་རྒྱབ་སྐྱོར་གྱིས་སྦེ་མར་ལས་ཕྱི་རྒྱལ་ཁབ་ནང་མ་འགྱོ་མར་ལས་མ་འགྱོ་མར་ཁོང་འདི་ཚུ་བཟོ་མི་བཟུམ་སྦེ་ཅིག་ད་ལོག་ནཱ་ལྷོད། དེ་ལས་ལོ་རེ་བར་ན་ལུ་ཧ་ལམ་འབུམ་ཕྱེད་དང་གཉིས་དེ་རེ་བཟོ་ཚུགས་པས་ལགས། ཏེ་ཁོང་ཆ་ཁྱབ་དང་འཁྲིལཝ་ད་ཧེ་མ་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་དེ་ཡོད་རུང་ད་རེས་ཏཱ་ར་ཡ་ན་གཞི་ཚོགས་ཀྱིས་སེལ་ཏེ་ཡོད་ཟེར་བཤད་ཅི། ཏེ་ད་ད་རེས་བཟུམ་ཅིག་འབདཝ་ད་ནཱ་ང་བཅས་ར་ཏཱ་ར་ཡ་ན་དགའ་སྟོན་གྱི་ནང་ལུ་ང་བཅས་ཅ་ལ་འདི་ཚུ་འདྲ་མིན་སྣ་ཚོགས་སྦེ་ཏེ་ནཱ་ལུ་སྤྱན་འབུལ་འབད་ཚུགས་མི་འདི་ད་ང་བཅས་ཚར་གྱི་ཁ་ཐུག་ལས་རྒྱབ་སྐྱོར་ཏེ་ད་སྦྱོང་བརྡར་རྐྱངམ་ཅིག་མེན་པར་ད་བཙོང་ནི་གི་ས་གོ་ཡོད་དེམ་དེམ་སྦེ་ཁོང་ལུ་བཟོ་ཞིན་ན་སྤྲོད་དགོཔ་འདི་ཁག་ཆེ་མནོ་སྟེ་ཏེ་ད་མི་སེར་གྱིས་འདི་ཅ་ལ་བཟོ་ནི་ནང་ལུ་སྤྲོ་བ་ཡང་འདུག། བཟོ་ཡང་བཟོཝ་མས། ད་སྟབས་མ་བདེཝ་སྦོམ་ཤོས་འདི་ར་ད་བཙོང་ས་གི་ས་གོ་ཅིག་ཨིན་པས་ལགས། ཏེ་ད་ཨ་ནི་བཙོང་ནི་གི་ས་གོ་འདི་ང་བཅས་ད་ཚར་བཟོ་སྤེལ་ཁང་གིས་སྦེ་ཏེ་ཨ་ནི་ལས་རིམ་ཅིག་ཨ་ནི་བཟུམ་བཟོ་སྟེ་གིས་སྦེ་ཏེ་མི་སེར་འདི་ཚུ་ཡང་ནཱ་འཁྱིད་འོང་། ཏེ་ཨ་ནི་འབདཝ་ད་ཨ་ནི་གིས་ཁོང་གི་འོང་འབབ་བཟོ་ནི་ནང་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ཐོགས་ཅི་ཟེར། ཏཱ་ར་ཡ་ན་གིས་ད་རེས་ང་བཅས་ར་ནཱ་འོངམ་སྦེ་དེ་ལས་ཚོང་ལམ་འདི་ཚུ་ལེགས་ཤོམ་སྦེ་འགྱོ་ཚུགས་ཅི་ཟེར་ཞུ་ནི་སྦེ་ལགས། དེ་ལས་ང་བཅས་ར་ད་རེས་ནཱ་འོངམ་སྦེ་ཚོང་འདི་ཚུ་ཡང་བཙོང་སྦེ་འོང་འབབ་འདི་ཚུ་ལེགས་ཤོམ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། དེ་ལས་ང་བཅས་ར་གིས་ནཱ་ཨ་ནི་མི་འདི་ཚུ་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་པས། ཏེ་མཐུན་ལམ་འདི་ཚུ་ཡང་འགྱོ། དེ་ལས་ང་བཅས་ར་གི་འོང་འབབ་འདི་ཚུ་ལེགས་ཤོམ་གོང་ཚུ་ཏོག་ཏོ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ཁོང་རའི་ཐོན་སྐྱེད་ཚུ་ཡང་རང་བཞིན་དང་མཐུནམ་སྦེ་ཡོད་ཟེར་ཨིན་མས། དེ་ཡང་ཇོ་ཀ་ཚར་བཟོ་གོང་འཕེལ་མཉམ་ལས་ཚོགས་སྡེའི་ཁྲི་འཛིན་དང་འཁྲིལཝ་ད་ཁོང་གི་ཐོན་སྐྱེད་ཚུ་ནང་འདྲེན་འབད་ཡོད་པའི་ཐོན་སྐྱེད་ཚུ་བཟུམ་སྦེ་མེན་པར་ལོག་ལག་ལེན་འཐབ་བཏུབ་ཟེར་བཤད་ཅི། ཅ་ཆས་མང་ཤོས་ཅིག་ད་ང་བཅས་མེདཔ་ཐལ་ཏེ་ར་འབད་རུང་དེ་ལུ་ཉེན་ཁ་དང་ང་བཅས་རང་བཞིན་གནས་སྟངས་དང་མཐུནམ་སྦེ་ཨིན་ཟེར་ཞུ་ནི་སྦེ། ཏེ་ད་ང་བཅས་ཀྱི་ཨ་ནི་ཅ་ཆས་འདི་ཚུ་མེདཔ་ཐལ། དེ་ལས་བཟོ་བའི་གི་ད་ལྷག་འགྱུར་མེད་འགྱུར་འདི་ཚུ་ཡོད་དེ་ར་འབད་རུང་ད་ཨ་ནི་ཚུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཅར་ཀོལ་ཟེར་སླབ་མས་སྨོ་ལགས། ད་ཨ་ནི་ཚུ་ད་བཟོ་འབད་ཞིནམ་ད་འདི་གིས་ད་ང་བཅས་མི་སེར་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། ཏེ་ཕན་ཐོགས་འདི་ག་ཅི་ཡོད་སྨོ་ཟེར་བ་ཅིན་ཏེ་དང་པ་ཟེརཝ་ད་ལུ་ད་ང་བཅས་ར་འཐུང་ནི་གི་ཆུ་འདི་ཚུ་ད་ལེགས་ཤོམ་སྦེ་བསགས་འབད་ཞིནམ་ད་ད་ཝ་ཊར་པིའུ་རི་ཕའི་ཡར་སླབ་མས་པ་ལགས། ད་ཨ་ནི་འདི་ཚུ་བཟོ། ཏེ་སྤེལ་ཁང་འདི་སྒོ་འབྱེད་འབད་བའི་ཤུལ་མ་ད་ལྟོ་ཚུན་བསམ་རྩེ་དང་མོང་སྒར་རྫོང་ཁག་ནང་ལས་མི་ངོམ་26་ལུ་སྦྱོང་བརྡར་ཚུ་བྱིན་ནུག། མ་འོངས་པ་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚར་བཟོ་གི་ཅ་ཆས་འདི་ཚུ་འདི་ཕྱི་རྒྱལ་ཁབ་ལས་ནང་འདྲེན་འབད་མ་དགོ་པར་ང་བཅས་ར་རང་མགོ་རང་འདྲོངས་ཅིག་ཚར་བཟོ་གི་ཁ་ཐུག་ལས་བཟོ་ཚུགས་ནི་མས་ཟེར། ང་བཅས་ཀྱིས་དམིགས་བསལ་གྱིས་འདི་ནང་ལུ་ལས་འགུལ་ཅིག་ཡང་འཚོལ། འདི་ནང་ལུ་སྤྲོ་བ་ཐེབས་སྦེ་ར་ལེན་ཏེ་གིས་སྦེ་ཏེ་ད་ལྟོ་ལཱ་འབད་མི་འདི་ད་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་འབྲུག་ཚར་བཟོ་སྤེལ་ཁང་འདི་རྒྱལ་ཁབ་ནང་ཚར་བཟོ་དང་འབྲེལ་བའི་ལས་སྣ་ཚུ་གི་ཐད་ཁར་འགོ་ཁྲིད་ཅན་གྱི་ལས་སྡེ་སྦེ་འོང་ཟེར་ཨིན་མས། ཏེ་ཐབས་ལམ་འདི་ལུ་མ་དངུལ་རྒྱབ་སྐྱོར་འདི་ཡང་སཱརཀ་གོང་འཕེལ་མ་དངུལ་གྱིས་འབད་དེ་ཏཱ་ར་ཡ་ན་གཞི་ཚོགས་ཀྱིས་ལྟ་སྤྱོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། མདའ་རྩེད་རིགས་ཀྱི་གནས་ཚུལ་ནང་ལུ་དུས་ཅི་གི་རང་ལུགས་མདའ་གཞུ་ཐོག་ལུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་རིག་གསར་བཟོ་སྐྲུན་ལས་སྡེ་གིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ཏེ་མདའ་རྩེད་འགྲན་བསྡུར་འདི་ཁ་ཙ་དང་ད་རིས་ཉིནམ་གཉིས་ཀྱི་རིང་ལུ་རྩེད་འགྲན་འབད་ཡོདཔ་ད་ཁ་ཙ་སྡེ་ཚན་གཉིས་ཆ་ར་གིས་སྐུགས་རེ་རེ་ཆོད་དེ་ཡོདཔ་ཨིན་མས། དེ་ལས་ད་རིས་འཕྲོ་མཐུད་དེ་སྦེ་སྐུགས་གསུམ་པམ་འདི་རྩེ་བའི་སྐབས་རིག་གསར་བཟོ་སྐྲུན་ལས་སྡེ་གིས་རི་ཉང་ཕྱིར་ཚོང་ལས་སྡེ་ཕམ་བཏང་ནུག། རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་ལུ་རྒྱལ་རྟགས་དང་མདའ་རྩེདཔ་ཚུ་ལུ་གུ་རུ་དང་སྟོན་པའི་སྐུ་འདྲ་ཚུ་གནང་ཡོདཔ་ཨིན། དེ་བཟུམ་སྦེ་སྔོ་ལྗང་གི་གསོལ་རས་སྐར་རིས་མཐོ་ཤོས་དང་དོ་བརྗེ་མཐོ་ཤོས་དེ་ལས་མགུ་ཐིག་གུ་སྐར་རིས་མཐོ་ཤོས་ཕོག་མི་དང་འགྲན་བསྡུར་གྱི་མདའ་རྩེདཔ་དྲག་ཤོས་དེ་བཟུམ་སྦེ་མདའ་རྩེད་འགྲན་བསྡུར་གྱི་མདའ་རྩེདཔ་དྲག་ཤོས་ཚུ་ལུ་ཡང་གསོལ་རས་ཚུ་གནང་ནུག། ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་རྫོང་ཁག་ཁག་ལས་སྡེ་ཚན་བསྡོམས་20་གིས་གྲལ་ཁར་གཏོགས་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་རང་གིས་རང་ལངམ་སྦེ་སྡོད་ཚུགས་ནི་གི་དོན་ལས་མི་ཚེའི་རིག་རྩལ་མ་འདྲཝ་ཚུ་སྟོན་བྱིན་དོ་ཡོདཔ་ཨིན་མས། སྤྱི་ལོ་2024ལོའི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་རིག་གསར་བཟོ་སྐྲུན་ལས་སྡེ་གིས་རྒྱལ་ཁ་ཐོབ་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་3པའི་གི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་རླུང་རྟ་བཅའ་ནི་གཤིན་པོའི་གི་ལཱ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་བབ་ཨིན་མས། དེ་ལས་གནངས་ཚེ་རང་ཟླ་3པའི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་རིག་གནས་རྩལ་ལྷབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་བུ་བསྟུན་གྲོས་འབད་ནི་ཞིང་ཁ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་དང་བརྡ་དོན་འཕྲུལ་རིག་གཞི་རྟེན་དེ་ལས་ཌེ་ཊ་སེན་ཊར་ཞབས་ཏོག་ཚུ་སའི་བར་སི་ཀུ་རི་ཊི་ཀོམ་པ་ལའི་ཡེནསི་ཨེ་སེསི་མེནཊ་དང་འབྲེལ་བའི་སྐོར་རྩིས་ཞིབ་ཞབས་ཏོག་གི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21ཕྱི་རུ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་4པའི་ཚེས་3ལས་7 5 མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33་0788དེ་ལས་33་0787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་4པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་དེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མེན་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་རྒྱུན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ཏེ་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གི་འགོ་བཙུགས་བཙུགསཔ་ཨིན་ན། དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་དེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 2002 སྐྱེས་སྦེ་ནུམོ་ལས་སྐྱེས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་2002འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེཌ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། དེ་བ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱེད་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་རྒྱལ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་རྒྱལ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800ཨིན་ན་2000ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000གྱིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བཞི་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོར་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་དེས་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་འདི་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་དེ་ནང་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་འབད་དགོ་པས་ཟེར་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བསྟན་པ་སྦེ་ཏེ་སིལ་སྙན་དང་བེ་རི་བསྟན་པ་སྦེ་ཨིན་ལགས། ད་ཤུལ་མ་འདི་བཞི་བསྟན་པ་ཨིན་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བསྟན་པ་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་ལགས། དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་གཉིས་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇའི་སྒང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་དེ་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་དེ་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་དེ་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནང་སྡོད་པ་ཅིན་ཕར་སོང་ཟེར། ཕར་སྡོད་པ་ཅིན་ཏེ་མར་སོང་ཟེར། དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་ཨིན་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འདྲཝ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏི་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱི་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསཊ་ ཨ་ནི་ཞུ་དགོ་པས་ལགས། ད་ད་རེས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རེས་འབད་བ་ཅིན་ལོ་དྲུག་དེ་ཅིག་བྱུང་ནུག་ལགས། ད་ཨ་ནི་འབདཝ་ད་ལུ་ད་རེས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡར་གྱི་མུ་ཏི་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསཊ་ནང་ལིསཊ་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊ੍ರག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རེས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རེས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རེས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱིས་ག་ར་གཅིག་རུབ་ཀྱི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གིས་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུང་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གིས་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མི་ད་ང་བཅས་ལཱ་འབད་མི་ཟེར་མི་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་རུང་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གིས་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གིས་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ལྟོ་ལོག་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་ཇའི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་། ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ནཱ་རོགས་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་དེ་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ད་ཚོང་ག་ཅི་ནང་རྐྱབ་ནི་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་དེ་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོཔ་འབད་ནི་དེ་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལས་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ལགས། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར་ང་བཅས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་སྔོན་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ན་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་དང་རྡོ་སྐུ་ཟེར་ཅིག་ཡོད་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ན་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ན་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེད་པའི་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིསི་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས། རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་དེ་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིང་གིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་བའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ན་ཚུར་ད་ཨ་ནི་ཕབ་ཞིནམ་ན་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི་ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རིས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ད་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་འཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ ཏེ་35་དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རེས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་མཇལ་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱིས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལས་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རེས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་སློབ་རྐྱབ་དགོཔ་ཏེ་མི་35་དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་རེ་ག་དེ་སྦེ་བྱུང་ཡི་ག་དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་རུང་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35་དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱིས་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གི་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ་ལགས། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ་ལགས། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མཔ་དང་ཨམ་ཆི་མཔ་དང་ཨམ་སྲུ་འདི་ཁ་འབྱལ་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་སྦེ་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཏེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་སྦྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གི་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་དང་བརྡ་དོན་འཕྲུལ་རིག་གཞི་རྟེན་དེ་ལས་ཌེ་ཊ་སེན་ཊར་ཞབས་ཏོག་ཚུ་སའི་བར་སི་ཀུ་རི་ཊི་ཀོམ་པ་ལའི་ཡེནསི་ཨེ་སེསི་མེནཊ་དང་འབྲེལ་བའི་སྐོར་རྩིས་ཞིབ་ཞབས་ཏོག་གི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་ལྔ་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21ཕྱི་རུ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡེ་གླིང་ལུ་རང་ཟླ་བཞི་པའི་ཚེས་3ལས་7 སྔ་མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་བཞི་པའི་ཚེས་7ཕྱི་མ་སྤྱི་ཟླ་ལྔ་པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2338730དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་བཞི་པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེར། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་4པའི་ཚེས་1ལས་7 ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་གཙང་ཆུའི་ལམ་ལུགས་ལས་བརྟེན་ཏེ་སྦེ་ཆུ་བྱ་ཕོཝ་དཀརཔོ་ཚུ་ལུ་ཉེན་ཁ་མ་འདྲཝ་ཚུ་ཡོདཔ་ཨིན་མས། བསམ་རྩེ་གི་རྫོང་ཁག་ཚོགས་འདུ་གིས་འབྲེལ་ཡོད་དབང་འཛིན་ཚུ་ལུ་རྒྱ་གར་གྱི་སྣུམ་འཁོར་ཚུ་ནང་ལུ་ས་སྣུམ་བླུག་ནི་གི་ཐད་ཁར་ཚད་གཞི་བཟོ་དགོ་པའི་བཀོད་རྒྱ་བྱིན་ནུག། སྤྱི་ལོ་2024ལོའི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་རིག་གསར་བཟོ་སྐྲུན་ལས་སྡེ་གིས་རྒྱལ་ཁ་ཐོབ་ཡོདཔ་ཨིན། ད་གནས་ཚུལ་ཁ་གསལ། ཆུ་བྱ་ཕོཝ་དཀརཔོ་ཚུ་མཐའ་འཁོར་ཉམས་མི་དང་ཁོང་ར་འཁྱམ་ས་གི་ས་གོ་ཚུ་མེདཔ་བཏང་མི་ལུ་བརྟེན་རབས་ཆད་ནི་གི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལཝ་ད་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་དེ་ལས་སྐྱེ་ལྡན་ཉམས་སྲུང་གི་སྐོར་ལས་ཤེས་ཡོན་དེ་ཅིག་ར་མེད་མི་ལུ་བརྟེན་ཆུ་བྱ་ཉམས་སྲུང་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་ལོ་ལྟར་གྱི་ཆུ་བྱ་ཕོཝ་དཀརཔོ་གྱངས་ཁ་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་གཙང་ཆུའི་ལམ་ལུགས་ལུ་བརྟེན་ཏེ་སྦེ་ཆུ་བྱ་ཉམས་སྲུང་གི་ཐད་ཁར་ལུ་ཉེན་ཁ་མ་འདྲཝ་ཚུ་འདུག་ཟེར་ཨིན་མས། ཏེ་ད་རེས་འབྲུག་ལུ་ཆུ་བྱ་ཕོཝ་དཀརཔོ་25ཡོདཔ་ཨིན་མས། ཆུ་བྱ་ཕོཝ་དཀརཔོ་22དེ་ནགས་ཚལ་དང་གསུམ་དེ་རྩི་རང་ལྕང་སྤྱི་ལུ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་ལྟེ་བའི་ནང་ལུ་མཐོང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཆུ་བྱ་ཕོཝ་དཀརཔོ་ཚུ་ཡང་སྤུ་ན་གཙང་ཆུ་དང་མང་སྡེ་ཆུ་དེ་ལས་ཝང་ཆུ་ཚུ་གི་མཐའམ་བདའ་སྟེ་འཁྱམ་དོ་ཡོདཔ་ཨིན་མས། དེ་ཡང་སྤུ་ན་གཙང་ཆུ་གི་མཐའམ་བདའ་སྟེ་ཆུ་བྱ་12མཐོང་མི་དེ་མཐོ་ཤོས་ཅིག་ཨིནམ་ད་མང་སྡེ་ཆུ་གི་མཐའམ་བདའ་སྟེ་ལྔ་དེ་ལས་ཝང་ཆུ་གི་མཐའམ་བདའ་སྟེ་གསུམ་མཐོང་ནུག། དེ་བཟུམ་སྦེ་ཆུ་བྱ་གཉིས་དེ་ཕིབས་སུ་རི་དྭགས་སྲུང་སྐྱོབ་ས་གོ་ནང་ལུ་ཡོདཔ་ཨིན་མས། ཏེ་ཆུ་བྱ་ཕོཝ་དཀརཔོ་གི་གྱངས་ཁ་དེ་ན་ཧིང་དང་ཕྱདཔ་ད་གཉིས་ཀྱིས་མར་ཕབ་སོང་སྟེ་ཡོདཔ་ད་དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་ཚང་དང་འབྲེལ་བའི་སྟབས་མ་བདེཝ་ཐོན་ནི་དེ་གིས་ཨིནམ་སྦེ་བཤད་ཅི། དེ་ཡང་སྤྱི་ལོ་2023ལུ་ཚང་གསུམ་མཐོང་མི་ནང་ལས་བྱི་ཅུང་ཚུ་ཕོཝ་རྒྱག་ས་མ་མཐོང་ཟེར་ཨིན་མས། ད་རུང་འགོ་དཔོན་ཅིག་གིས་བཤད་མི་ནང་སྒོང་རྡོག་བུད་ནི་གི་དུས་ཚོད་དེ་གནམ་བྱཱར་དང་ཁ་ཐུག་རྐྱབ་དོ་ཡོདཔ་ལས་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ང་བཅས་ཀྱི་ཆུ་བྱ་ཕོཝ་དཀརཔོ་གི་ཨ་ནི་ཚང་འདི་ཚུ་བཟོ་སྟེ་ཕྱུ་གུ་འདི་ཚུ་ཕར་ག་ཅི་ལོ་ལགས་ཚང་ནང་ལས་བཏོནམ་ད་ལུ་ཀྲིག་ཀྲི་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་གནམ་གཤིས་ནི་ཨ་ནི་གི་འབད་དེ་འབད་རུང་ད་གནམ་ཨ་ནི་གནམ་བྱཱར་ཕོག་པའི་ལགས་གནམ་མེད་ས་མེད་ཆརཔ་རྐྱབ་པའི་གི་དུས་ཚོད་ཁར་ལུ་ཏེ་ཆརཔ་རྐྱབ་འབདཝ་ད་ཆུ་གནམ་མེད་ས་མེད་འདྲེས། ཏེ་ཆུ་འདྲེསཝ་ད་ལུ་དེ་ལས་ད་ཆུ་བྱ་ཕོཝ་དཀརཔོ་འདི་ཉ་ཟ་ནི་དེ་གིས་ཉ་ལུ་བརྟེན་སྡོད་ནི་འབད་ནི་དེ་གིས་ད་ཕྱུ་གུ་འདི་ཚུ་ཚང་ནང་ལས་བཏོན་ཕར་ཆུ་མཐའ་མར་ལྷོད་འབདཝ་ད་ཏེ་ད་ལྟོ་མ་ཐོབ། ཆུ་འདྲེས། སོ་ཨ་ནི་གི་དཀའ་ངལ་སྦོམ་ཤོས་ཅིག་ཨ་ནི་ཡོད་ཟེར་ཞུ་ནི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་བྱ་ཡི་རིགས་ཅིག་འབདཝ་ལས་ད་རེས་འཛམ་གླིང་ནང་ཆུ་བྱ་50དེ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་ལུ་ཆུ་བྱ་ཕོཝ་དཀརཔོ་འདི་འགོ་དང་པ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་1975ལུ་གཟིགས་ཡོདཔ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་གོ་བ་བརྡ་སྤྲོད་དང་ཤེས་ཡོན་མེད་མི་དེ་ལས་སྣང་མེད་བཅུག་བཞག་མི་ལས་བརྟེན་ཏེ་ཆུ་བྱ་འདི་རབས་ཆད་བཅུག་དོ་ཡོདཔ་ཨིན་མས། དེ་གིས་སྦེ་ཚོགས་སྡེ་འདི་གིས་ཆུ་བྱ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་མི་སྡེའི་འཚོ་བའི་གནས་སྟངས་ལུ་ཡང་ཐོ་མ་ཕོག་པའི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ཏེ་ལས་འགུལ་ནང་ལུ་ཨ་ནི་ག་ཅི་ལོ་ག་ཅི་ར་བརྩམས་ཏེ་འབད་རུང་ང་བཅས་ཀྱི་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད་ལགས། ང་བཅས་ཀྱི་ཆུ་བྱ་ཕོཝ་དཀརཔོ་ཨ་ནི་འཁྱམས་སྡོད་ས་གི་ས་གོ་ནང་ལུ་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད། ད་གྲོང་གསེབ་གཡུས་ཚན་ཟེརཝ་ད་ལུ་ཏེ་མངམ་ར་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མཐའ་ཟུར་གྱི་གྲོང་གསེབ་གཡུས་ཚན་ཏེ་ང་བཅས་ཆུ་བྱ་ཕོཝ་དཀརཔོ་འཁྱམས་ས་གི་ཏེ་མཐའ་ཟུར་གྱི་ཨ་ནི་གྲོང་གསེབ་གཡུས་ཚན་འདི་ཚུ་ཡོད། དེ་ནང་ལུ་རྒྱབ་སྐྱོར་འབད་དགོཔ་ལེ་ཤ་ཡོད་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ལས་འགུལ་ག་ཅི་ར་བརྩམས་ཏེ་འབད་རུང་དེ་ནང་ལུ་ང་བཅས་ཀྱི་ཏེ་གྲོང་གསེབ་ཀྱི་གཡུས་ཚན་འདི་ཚུ་ཏེ་གནམ་མེད་ས་མེད་ང་བཅས་གཙོ་ཅན་ཅིག་སྦེ་ར་ང་བཅས་ཀྱི་ད་ལས་འགུལ་གྱི་ཨ་ནི་ཁོང་ག་ཅི་ལོ་ལགས་རྒྱབ་སྐྱོར་འབད་ནི་གི་ཐབས་ཤེས་སྒྲིག་པས་ཟེར་ཞུ་ནི་ལགས། ཏེ་ཚོགས་སྡེ་འདི་གིས་མི་ཚུ་ལུ་ཁྲིམས་འགལ་གྱི་སྒོ་ལས་ཉ་བཟུང་ནི་ལས་བཀག་ནི་གི་དོན་ལུ་ཉ་གསོ་སྐྱོང་ཚུ་འབད་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་ཆུ་བྱ་འདི་གཙོ་བོ་ར་གཙང་ཆུ་ཚུ་གི་མཐའམ་བདའ་སྟེ་ཉ་ཚུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཆུ་བྱ་ཕོཝ་དཀརཔོ་ཚུ་འཁྱམ་སའི་ས་གོ་ནང་ལུ་སྡོད་མི་མི་སྡེ་ཚུ་ལུ་ཡང་ས་གཞི་དང་ཆུའི་རྐ་འཛིན་སྐྱོང་དེ་ལས་སྐྱེ་ལྡན་རིགས་སྣ་ཉམས་སྲུང་ཚུ་བརྩིས་ཏེ་མཐའ་འཁོར་དང་འབྲེལ་བའི་ཤེས་ཡོན་ཚུ་སྤེལ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཆུ་བྱ་ཚུ་གཙོ་བོ་ར་གཙང་ཆུའི་རིམ་ལུགས་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ལས་ཆུའི་སྐྱེ་ལྡན་རིམ་ལུགས་འདི་སྒྲིང་སྒྲིང་ཡོད་པའི་བརྡ་མཚོན་ཅིག་ཡང་ཨིན་ཟེར་བཤད་ཅི། ཆུ་བྱ་ཕོཝ་དཀརཔོ་འདི་ང་བཅས་ཀྱིས་ཉམས་སྲུང་འབད་དགོཔ་ཁག་ཆེ་ལགས། ཆུ་བྱ་ཕོཝ་དཀརཔོ་འདི་ད་ཁོང་འཁྱམ་ས་ར་གཙང་ཆུ་གི་མཐའམ་བདའ་སྟེ་ཨིན། ད་ཆུ་བྱ་ཕོཝ་དཀརཔོ་འདི་ཏེ་ང་བཅས་ཀྱིས་ཉམས་སྲུང་འབད་གྱངས་ཁ་ཡང་ཨ་ཙི་ཅིག་མངམ་སྦེ་བཟོ་ཚུགས་པ་ཅིན་དེ་གི་རྟགས་མཚན་འདི་ཅིག་ང་བཅས་རང་བཞིན་གནས་སྟངས་ལེགས་ཤོམ་ཡོད་མི་རྟགས་མཚན་སྟོན་འོང་ལགས། ད་ག་དེམ་ཅིག་སྦེ་གྱངས་ཁ་ར་གནམ་མེད་ས་མེད་མར་འབབ་འགྱོ་འབདཝ་ད་རང་བཞིན་གནས་སྟངས་ཡང་ཨ་ཙི་ཅིག་ཅོག་འཐདཔ་ཙམ་ཅིག་འགྱོ་འགྱོ་གི་རྟགས་མཚན་སྟོན་འོང་ཟེར་ཞུ་ནི་ཨིན་ལགས། ཏེ་ཆུ་བྱ་ཕོཝ་དཀརཔོ་གི་གྱངས་ཁ་དེ་ཡང་འགོ་དང་པ་ར་སྤྱི་ལོ་2003ལུ་རྐྱབ་ནི་འགོ་བཙུགས་ནུག། དེ་གི་ཤུལ་ལས་ རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ས་གནས་ཀྱི་ཉམས་སྲུང་ཚོགས་པའི་འཐུས་མི་ཚུ་ལས་རྒྱབ་སྐྱོར་ཚུ་ལེན་ཏེ་ལོ་ལྟར་བཞིན་དུ་གྱངས་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་རྫོང་ཁག་དག་པ་ཅིག་ནང་རླུང་འཚུབ་ལས་བརྟེན་ཏེ་རྒྱུ་དངོས་ཚུ་ལུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་འབད་དེ་ཡོདཔ་ཨིན། ཏེ་ཨིན་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་རེས་རླུང་འཚུབ་འཕུ་མི་འདི་དུས་ཚོད་ཨ་ནེམ་ཅིག་ཁར་རང་ཞི་ཅིག་འབདཝ་ལས་ཧེ་མའི་ལོ་ཚུ་དང་ཕྱདཔ་ད་ལུ་འགྱུར་བ་ག་ནི་ཡང་མེདཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་རླུང་འཚུབ་འདི་གནམ་བྱཱར་མ་ཐོནམ་ཚུན་ཚོད་འཕུ་སྟེ་ར་སྡོད་འོང་ཟེར་བཤད་ཅི། རྒྱལ་ཁབ་ནང་འཁོད་ལུ་ཡོད་པའི་གནམ་གཤིས་ལྟེ་བ་ཚུ་དང་འཁྲིལཝ་ད་སྤྱི་ཟླ་འདི་གི་སྤྱི་ཚེས་2ལུ་ཤར་ལྷོ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་མ་གི་ཤུགས་ཚད་འདི་དུས་ཡུན་ཆུ་ཚོད་རེ་ལུ་ཀི་ལོ་མི་ཊར་45དེ་ཅིག་ལུ་ལྷོད་དེ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བཀོད་མིའི་ནང་རླུང་འཚུབ་འདི་ཡང་རླུང་མ་གི་ཕྱོགས་ཚུ་འགྱུར་བཅོས་འགྱོ་མི་དང་བསྟུན་སྤྱི་ཟླ་3པ་ལས་5པའི་བར་ན་དང་སྤྱི་ཟླ་10པ་ལས་12པའི་བར་ན་འཕུ་དོ་ཡོདཔ་ཨིན་མས། The second reason being, on a larger scale, we have something called the གནམ་སོ་ཁའི་དུས་ཚོད་ཁར་ལུ་རླུང་འཚུབ་འཕུ་མི་གི་གནད་དོན་ཅིག་འདི་ཇེཊ་སི་ཊ੍ರೀམ་ཟེར་མི་གནམ་སྟོང་པའི་ནང་ལུ་རླུང་མ་གི་ཤུགས་ཚད་འདི་ཀི་ལོ་མི་ཊར་5དེ་ཅིག་འཕུ་མི་འདི་གིས་ཨིན། ཏེ་གནད་དོན་འདི་དུས་ཅི་འབྲུག་ལུ་ཡང་ལྷོད་དེ་ཡོདཔ་ལས་ད་རེས་རླུང་མ་ཤུགས་སྦེ་འཕུ་མི་འདི་དེ་ལས་བརྟེན་ཏེ་ཨིན་མས། Through Bhutan, so this is another reason that could contribute it. ད་རུང་མོ་གིས་སླབ་མིའི་ནང་ད་རེས་ཨ་སམ་གྱི་བྱང་ཤར་དང་བང་ལ་དེཤ་ལུ་རླུང་འཚུབ་འཕུ་མི་དེ་གིས་ཡང་རྒྱལ་ཁབ་ཀྱི་གནམ་གཤིས་ལུ་ཐོ་ཕོག་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དུས་ཅི་གནམ་བྱཱར་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ས་རུད་དང་ཆུ་རུད་ཚུ་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ཆརཔ་འདི་ཨ་རྟག་དང་ཕྱདཔ་ད་ཉུང་སུ་ཅིག་སྦེ་རྐྱབ་སྟེ་ཡོདཔ་ཨིན་མས། ལྟེ་བ་དེ་གིས་དུས་ཅི་གནམ་བྱཱར་གྱི་གནས་སྟངས་སྙན་ཞུ་འདི་ད་རེས་ཀྱི་ཟླ་མཇུག་ཁར་བཏོན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་གི་རྫོང་ཁག་ཚོགས་འདུ་གིས་འབྲེལ་ཡོད་དབང་འཛིན་ཚུ་ལུ་རྫོང་ཁག་དེ་ནང་ཡོད་པའི་ས་སྣུམ་བླུག་ས་གི་ས་གོ་གསུམ་ནང་ལས་རྒྱ་གར་གྱི་སྣུམ་འཁོར་ཚུ་ལུ་ས་སྣུམ་བླུག་ནི་གི་ཐད་ཁར་ཚད་གཞི་བཟོ་དགོ་པའི་བཀོད་རྒྱ་བྱིན་ནུག། ཏེ་དེ་སྦེ་གྲོས་ཐག་བཅད་མི་དེ་ཡང་འབྲུག་ལུ་ས་སྣུམ་གྱི་གོང་ཚད་ཁྱད་མེད་ལུ་བརྟེན་རྒྱ་གར་གྱི་སྣུམ་འཁོར་ལེ་ཤ་སྦེ་འོང་དོ་ཡོདཔ་ལས་རྫོང་ཁག་དེ་ནང་ལུ་འཕྲལ་འཕྲལ་ར་ས་སྣུམ་མ་ལངམ་སྦེ་དཀའ་ངལ་ཐོན་ནི་དེ་གིས་ཨིན་མས། ཏེ་རྫོང་ཁག་ཚོགས་འདུ་གིས་བསམ་རྩེ་རྫོང་ཁག་བདག་སྐྱོང་དང་ཁྲོམ་སྡེ་ཡིག་ཚང་དེ་ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཁྲོམ་སྡེ་ངོ་ཚབ་ཡིག་ཚང་ཚུ་ལུ་ལཱ་ཚུ་གཅིག་ཁར་འབད་དེ་རྒྱ་གར་གྱི་སྣུམ་འཁོར་ཚུ་ལུ་ས་སྣུམ་བླུག་ནི་གི་ཚད་གཞི་བཟོ་དགོ་པའི་སླབ་ནུག། བསམ་རྩེ་ལུ་ས་སྣུམ་བླུག་སའི་ས་གོ་ཚུ་ནང་ཉིནམ་ཨ་རྟག་ར་རྒྱ་གར་གྱི་སྣུམ་འཁོར་ཚུ་གྱལ་ནང་སྡོད་ས་མཐོངམ་ཨིན་མས། ཏེ་སྣུམ་འཁོར་ལ་ལུ་ཅིག་གིས་ས་སྣུམ་བླུག་སའི་ས་གོ་ཚུ་ནང་ལས་ས་སྣུམ་ལེ་ཤ་སྦེ་བླུག་མི་ལུ་བརྟེན་འཕྲལ་འཕྲལ་ར་ས་གནས་ནང་སྡོད་མི་ཚུ་ལུ་ས་སྣུམ་མ་ལངམ་སྦེ་དཀའ་ངལ་ཐོན་དོ་ཡོདཔ་ཨིན་མས། ད་རུང་ས་སྣུམ་བླུག་སའི་ས་གོ་ནང་སྣུམ་འཁོར་ལེ་ཤ་སྦེ་གྱལ་གནང་མི་ལུ་བརྟེན་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་དོ་ཡོདཔ་ཨིན་མས། གནད་དོན་འདི་ཡང་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བསམ་རྩེ་ཁྲོམ་སྡེ་ངོ་ཚབ་ཀྱིས་ཞུ་བ་ཕུལ་ནུག། རེ་ཅ་ལོ་དུ་ཏེ་མ་རེ་ཆེ་ད་ན་ལོ་བེན་དེ་གུ་ན་རེ་ག་ར་འོ་ཁོང་ཚུ་ཕིལ་ཨཔ་སྦེ་ཏེ་ང་བཅས་ལུ་ན་དགོཔ་ད་ཨེ་མར་ཇེན་སི་སི་ཊུ་ཨེ་ཤཱན་ནང་ང་བཅས་ཀྱི་མི་སེར་དེ་ཚུ་ལུ་དགོཔ་ད་དེ་ན་ང་བཅས་མི་སེར་དེ་ཚུ་ལུ་མ་ལང་། ཏེ་གཞན་ཁོང་ཨ་ནི་ག་རི་གི་ཨོ་རི་ཇི་ནཱལ་ཊེངཀ་འབད་བ་ཅིན་ཏེ་ལི་ཊར་20ཨིན་ན་30གི་བར་ན་ཐོན་འོང་པ་ལགས། ཏེ་ད་ལྟོ་ཁ་ཙ་ཁ་ཉིནམ་ང་འགྱོ་སྦེ་བལྟཝ་ད་ཨ་ནི་ག་རི་ཨི་ཀོ་ཅིག་ནང་130, 140 liters ཐོན་མས། མོ་ཌི་ཕའི་འབད་དགོ་པ་ཁོང་ཚུ་གི་ཊེངཀ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འགོ་དཔོན་ཚུ་གིས་ར་འབད་རུང་རྒྱ་གར་གྱི་སྣུམ་འཁོར་ཚུ་འབྲུག་ལུ་འཛུལ་མི་གི་གྱངས་ཁ་དེ་ཡར་སེང་འགྱོ་མི་དང་བསྟུན་འཕྲལ་འཕྲལ་ར་ས་སྣུམ་མ་ལངམ་སྦེ་དཀའ་ངལ་ཐོན་མས་ཟེར་ཨིན་མས། དེ་ཡང་འཕྲལ་འཕྲལ་ར་ས་སྣུམ་བླུག་སའི་ས་གོ་གསུམ་ནང་ས་སྣུམ་བཞག་མི་ཚུ་ཉིནམ་གཅིག་ཡང་མི་ལང་དོ་ཡོདཔ་ཨིན་མས། ཉུང་ཤོས་ར་360 400དེ་མི་ཙང་ཙང་མས་ལགས། ད་ཨ་ནི་འབདཝ་ལས་ང་བཅས་ར་ད་ལྟོ་ལས་ར་ང་བཅས་འགོ་དང་འགོ་ལས་ར་ཁོང་ར་ཨ་ཙི་ད་མ་བྱིན་ཟེར་དེ་མེན་པར་འབད་ཞིནམ་ལས་ང་བཅས་ར་ཚིག་ཅིག་དེ་བཟོ་ད་པ་ཅིན་ང་བཅས་ར་དེ་ག་ར་མེད་པ་ག་ཟེར་རུང་ཅིག་ལགས། ད་ང་བཅས་ཀྱི་བེ་འོ་དེ་གསུམ་ཚུ་ཡོད་དེ་འབད་དོ་བས། ད་དེ་ནང་ཉིནམ་གཅིག་ཡང་འགྲིག་མ་ཚུགས་པའི་སྒོ་ལས་དེ་ལས་ང་བཅས་ར་མི་སེར་དེ་ཚུ་ཁག་ཆེ་བའི་སྐབས་ལུ་ད་ད་ང་བཅས་པོསཊ་ནང་སྡོད་པའི་སྒོ་ལས་ལ་ལུ་མ་པ་ནང་ཧ་ལས་མ་ཚུགས་ལོ་བ་ཅོག་ཙེ་མཐོང་ཡི་ལགས་ང་གིས། ད་རུང་ཁོ་གིས་ཞུ་མི་ནང་འཕྲལ་ཁམས་ཅིག་ཁར་རྒྱ་གར་གྱི་སྣུམ་འཁོར་ལ་ལུ་ཅིག་ནང་ས་སྣུམ་བླུག་སའི་ཧོད་ཚུ་འགྱུར་བཅོས་འབད་དེ་འོང་མི་ཡང་ཐོན་ཡོདཔ་ལས་ཧོད་དེ་ཚུ་ཨ་རྟག་ག་ཨིནམ་ལུ་འགྱུར་བཅོས་འབད་དགོ་པའི་སླབ་ཅི་ཟེར་ཨིན་མས། ཏེ་གནད་དོན་འདི་གུ་གསུང་གྲོས་གནང་བའི་ཤུལ་མ་རྫོང་ཁག་ཚོགས་འདུ་གིས་བསམ་རྩེ་རྫོང་ཁག་བདག་སྐྱོང་དང་ཁྲོམ་སྡེ་ཡིག་ཚང་དེ་ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཁྲོམ་སྡེ་ངོ་ཚབ་ཡིག་ཚང་ཚུ་ལུ་གནས་སྟངས་ཚུ་བལྟ་ཞིནམ་ལས་ཚད་གཞི་བཟོ་དགོ་པའི་སླབ་ནུག། ད་རེས་བསམ་རྩེ་ལུ་ས་སྣུམ་བླུག་སའི་ས་གོ་གསུམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གིས་དུས་ཅི་ལས་འགོ་བཙུགས་ཏེ་རང་གིས་རང་ལངམ་སྦེ་སྡོད་ཚུགས་པའི་ཐབས་ལུ་མི་ཚེའི་རིག་རྩལ་མ་འདྲཝ་ཚུ་ལྷབ་ཚུགས་ནི་ཨིན་མས། ཏེ་སློབ་གྲྭའི་འཛིན་སྐྱོང་གིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གི་རྩ་གཞུང་ནང་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཡང་བཙུགས་ཏེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་ལུ་རིག་རྩལ་སྟོན་ནི་གི་དོན་ལས་སློབ་དཔོན་ཚུ་གིས་ཉིནམ་གསུམ་གྱི་རིང་ལུ་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་སྦྱོང་བརྡར་འབད་དེ་ཡོདཔ་ད་སྦྱོང་བརྡར་འདི་ད་རིས་མཇུག་བསྡུ་ནུག། བསམ་གྲུབ་ལྗོངས་མཁར་སློབ་གྲྭ་ཆུང་བ་ནང་ལས་སློབ་དཔོན་12ཀྱིས་ཕྱགས་སྙིགས་ཚུ་ལས་ལག་གཟེམ་ཚུ་འཐག་ཐངས་ཚུ་ལྷབ་ཡོདཔ་ད་སྦྱོང་བརྡར་འདི་ཡང་བསམ་གྲུབ་ལྗོངས་མཁར་ཨི་ནི་ཤི་ཨེ་ཊིབ་ཟེར་མི་མི་སྡེ་ལས་ཚོགས་འདི་གིས་བྱིན་ནུག། ད་ལས་ཕར་སློབ་དཔོན་ཆ་ཁྱབ་ཀྱིས་ཁོང་རའི་སློབ་གྲྭ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་རིག་རྩལ་ཚུ་སྟོན་བྱིན་དགོ་ནི་ཨིན་མས། ཏེ་སློབ་དཔོན་ཚུ་གིས་སླབ་མིའི་ནང་རྒྱུ་ཆ་ཚུ་ཡང་ལངམ་སྦེ་ཡོདཔ་ལས་ཁོང་གིས་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་རྩ་གཞུང་བཙུགས་ཡི་ཟེར་ཨིན་མས། འགྲན་བཙུགས་ཤེས་ཡོན་ནང་ལུ་ཏེ་རྒྱབ་སྐྱོར་དགོ་མི་ཏེ་སློབ་ཕྲུག་འདི་ཚུ་ལུ་ད་མི་ཚེ་ནང་ལུ་ཁག་ཆེ་བའི་གི་རིག་རྩལ་འདི་ཚུ་སྤྲོད་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ད་ང་བཅས་སློབ་དཔོན་འདི་ཚུ་དེ་བཟུམ་གྱི་ལས་རིམ་ནང་བཅའ་མར་གཏོགས་ཞིནམ་ལས་ཏེ་ང་བཅས་རའི་སློབ་ཕྲུག་འདི་ཚུ་ལུ་ལགས་ད་ཕྱགས་སྙིགས་འཛིན་སྐྱོང་ག་དེ་སྦེ་འབད་ནི་ཨིན་ན་འབད་ཐབས་དང་ཏེ་དེ་གི་གནས་སྐབས་དང་དེ་དང་འཁྲིལ་ཏེ་གི་སྦེ་ཏེ་སེམས་ཤུགས་འདི་ཚུ་བསྐྱེད་ཚུགས་ནི་ཨིན་པས་ཟེར་ཞུ་ནི་ཨིན་ལགས། We are starting with pre-vocational classes for the students with ང་བཅས་ཀྱིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་ལག་རྩལ་གྱི་སློབ་ཚན་ཚུ་བྱིན་ཏེ་འགོ་བཙུགས་ནི་ཨིན། ད་རེས་སྦྱོང་བརྡར་ནང་ལས་ཐོབ་མི་རིག་པ་དང་ཡོན་ཏན་འདི་གིས་སློབ་ཕྲུག་ཚུ་ལུ་ཕན་སྦོམ་སྦེ་ཐོགས། དེ་ཡང་ཁོ་རའི་ལྕོགས་གྲུབ་བརྟན་ཚུགས་ནི་ཨིནམ་མ་ཚད་ཤུལ་ལས་འཚོ་བ་སྐྱོང་ནི་ལུ་ཡང་ཕན་ཐོགས། I mean, to give them a livelihood in the future time. བསམ་གྲུབ་ལྗོངས་མཁར་སློབ་གྲྭ་ཆུང་བའི་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་50་དེ་ཅིག་ཡོདཔ་ཨིན་རུང་སློབ་གྲྭ་གིས་མི་ཚེའི་རིག་རྩལ་སྦྱོང་བརྡར་གྱི་དོན་ལུ་སློབ་ཕྲུག་11་གདམ་ཁ་རྐྱབ་སྟེ་འདུག། དེ་ཡང་ཁོང་སློབ་ཕྲུག་ཆ་ཁྱབ་དུས་རྒྱུན་གྱི་སློབ་ཁང་ནང་ར་བཞག་སྟེ་འབད་རུང་རྩ་གཞུང་ཚུ་ལྷབ་སྦྱང་འབད་ནི་ལུ་ལཱ་ཁག་བཏང་དོ་ཡོདཔ་ལས་བརྟེན་ཏེ་ཨིན་མས། ཏེ་སློབ་གྲྭ་དེ་གིས་ཕྱགས་སྙིགས་ཚུ་ལས་ཐོན་སྐྱེད་བཟོ་ནི་གིས་མ་དོ་བར་རིག་རྩལ་གཞན་ཡང་ཚེམ་རྐྱབ་ནི་དང་བཞེས་སྒོ་འབད་ནི་དེ་ལས་ཐག་འཐག་ནི་གི་སྦྱོང་བརྡར་ཚུ་ཡང་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཚར་བཟོའི་ལཱ་འབད་མི་ཚུ་ལུ་དབང་ཆ་བྱིན་ནི་གི་དོན་ལས་མོང་སྒར་རྫོང་ཁག་ནང་ལུ་འབྲུག་ཚར་བཟོ་སྤེལ་ཁང་ཅིག་སྒོ་ཕྱེ་མི་གི་གྲུབ་འབྲས་དེ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཚར་བཟོའི་ལཱ་འབད་མི་ཚུ་གིས་ཐོན་སྐྱེད་མ་འདྲཝ་བཟོ་ཡོད་མི་ཚུ་ད་རེས་ཐིམ་ཕུག་ལུ་ཏཱ་ར་ཡ་ན་གཞི་ཚོགས་ཀྱི་ལོ་ལྟར་འགྲེམས་སྟོན་ལས་རིམ་ནང་འགྲེམས་སྟོན་འབད་དེ་འདུག། ཏེ་ཚར་བཟོའི་ལཱ་འབད་མི་ཚུ་དང་འཁྲིལཝ་ད་ན་ཧིང་སྒོ་འབྱེད་འབད་དེ་ཡོད་མི་སྤེལ་ཁང་དེ་གིས་ཁོང་ཆ་ཁྱབ་ལུ་འོང་འབབ་བཟོ་ནི་དང་འཚོ་བའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། འགྲེམས་སྟོན་ལས་རིམ་དེ་ནང་ལག་གཟེམ་དང་ཧོད་རིགས་མ་འདྲཝ་དེ་ལས་རྐང་ཁྲི་དང་སྡོད་ཁྲི་ཚུ་བརྩིས་ཏེ་ཚར་བཟོའི་ཐོན་སྐྱེད་ལེ་ཤ་ཅིག་ར་འགྲེམས་སྟོན་འབད་ནུག། ཏེ་ཚར་བཟོའི་ལཱ་འབད་མི་ཚུ་གིས་སླབ་མིའི་ནང་མ་གཞི་ཚར་བཟོའི་ལཱ་འདི་དུས་དང་ཕུ་ཕ་མའི་ངོ་སྒང་ལས་ར་ཡོད་རུང་ཁོང་གི་ཁ་ཐུག་ལས་གཙོ་བོ་མ་བཏོན་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ཏཱ་ར་ཡ་ན་གཞི་ཚོགས་ཀྱིས་སྦྱོང་བརྡར་ཅིག་བྱིན་མི་དེ་གིས་ཁོང་རའི་རིག་རྩལ་ཚུ་ཡར་དྲག་གཏང་ནི་ནང་ཕན་ཐོགས་ཅི་ཟེར་ཨིན་མས། ཧེ་མ་འདི་ང་བཅས་ཀྱི་ལཱ་གནམ་མེད་ས་མེད་ཅིག་མེད་པས་ལགས། ཤིང་སོ་ནམ་ཤིང་ལཱ་གི་ལཱ་འབད་ཁྲལ་ཁྲལ་སྐབས་ཨ་ནི་ས་གི་ལཱ་འབད་ཨ་ནི་སྦེ་སྡོད་འོང་པ་ལགས། ད་འདི་ཨ་ཙི་ཏཱ་ར་ཡ་ན་གི་རྒྱབ་སྐྱོར་གྱིས་སྦེ་མར་ལས་ཕྱི་རྒྱལ་ཁབ་ནང་མ་འགྱོ་མར་ལས་མ་འགྱོ་མར་ཁོང་འདི་ཚུ་བཟོ་མི་བཟུམ་སྦེ་ཅིག་ད་ལོག་ནཱ་ལྷོད། དེ་ལས་ལོ་རེ་བར་ན་ལུ་ཧ་ལམ་འབུམ་ཕྱེད་དང་གཉིས་དེ་རེ་བཟོ་ཚུགས་པས་ལགས། ཏེ་ཁོང་ཆ་ཁྱབ་དང་འཁྲིལཝ་ད་ཧེ་མ་ཐོན་སྐྱེད་ཚུ་བཙོང་མ་ཚུགས་པའི་དཀའ་ངལ་དེ་ཡོད་རུང་ད་རེས་ཏཱ་ར་ཡ་ན་གཞི་ཚོགས་ཀྱིས་བསལ་ཏེ་ཡོད་ཟེར་བཤད་ཅི། ཏེ་ད་ད་རེས་བཟུམ་ཅིག་འབདཝ་ད་ནཱ་ང་བཅས་ར་ཏཱ་ར་ཡ་ན་དགའ་སྟོན་གྱི་ནང་ལུ་ང་བཅས་ཅ་ལ་འདི་ཚུ་འདྲ་མིན་སྣ་ཚོགས་སྦེ་ཏེ་ནཱ་ལུ་སྤྱན་འབུལ་འབད་ཚུགས་མི་འདི་ད་ང་བཅས་ཚར་གྱི་ཁ་ཐུག་ལས་རྒྱབ་སྐྱོར་ཏེ་ད་སྦྱོང་བརྡར་རྐྱངམ་ཅིག་མེན་པར་ད་བཙོང་ནི་གི་ས་གོ་ཡོད་དེམ་དེམ་སྦེ་ཁོང་ལུ་བཟོ་ཞིན་ན་སྤྲོད་དགོཔ་འདི་ཁག་ཆེ་མནོ་སྟེ་ཏེ་ད་མི་སེར་གྱིས་འདི་ཅ་ལ་བཟོ་ནི་ནང་ལུ་སྤྲོ་བ་ཡང་འདུག། བཟོ་ཡང་བཟོཝ་མས། ད་སྟབས་མ་བདེཝ་སྦོམ་ཤོས་འདི་ར་ད་བཙོང་ས་གི་ས་གོ་ཅིག་ཨིན་པས་ལགས། ཏེ་ད་ཨ་ནི་བཙོང་ནི་གི་ས་གོ་འདི་ང་བཅས་ད་ཚར་བཟོ་སྤེལ་ཁང་གིས་སྦེ་ཏེ་ཨ་ནི་ལས་རིམ་ཅིག་ཨ་ནི་བཟུམ་བཟོ་སྟེ་གིས་སྦེ་ཏེ་མི་སེར་འདི་ཚུ་ཡང་ནཱ་འཁྱིད་འོང་། ཏེ་ཨ་ནི་འབདཝ་ད་ཨ་ནི་གིས་ཁོང་གི་འོང་འབབ་བཟོ་ནི་ནང་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ཐོགས་ཅི་ཟེར། ཏཱ་ར་ཡ་ན་གིས་ད་རེས་ང་བཅས་ར་ནཱ་འོངམ་སྦེ་དེ་ལས་ཚོང་ལམ་འདི་ཚུ་ལེགས་ཤོམ་སྦེ་འགྱོ་ཚུགས་ཅི་ཟེར་ཞུ་ནི་སྦེ་ལགས། དེ་ལས་ང་བཅས་ར་ད་རེས་ནཱ་འོངམ་སྦེ་ཚོང་འདི་ཚུ་ཡང་བཙོང་སྦེ་འོང་འབབ་འདི་ཚུ་ལེགས་ཤོམ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། དེ་ལས་ང་བཅས་ར་གིས་ནཱ་ཨ་ནི་མི་འདི་ཚུ་གཅིག་ཁར་འབྲེལ་བ་ཡང་ལེགས་ཤོམ་སྦེ་འཐབ་ཚུགས་པས། ཏེ་མཐུན་ལམ་འདི་ཚུ་ཡང་འགྱོ། དེ་ལས་ང་བཅས་ར་གི་འོང་འབབ་འདི་ཚུ་ལེགས་ཤོམ་གོང་ཚུད་ཏོག་ཏོ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། ད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ཁོང་རའི་ཐོན་སྐྱེད་ཚུ་ཡང་རང་བཞིན་དང་མཐུནམ་སྦེ་ཡོད་ཟེར་ཨིན་མས། དེ་ཡང་ཇོ་དཀར་ཚ་བཟོ་གོང་འཕེལ་མཉམ་ལས་ཚོགས་སྡེའི་ཁྲི་འཛིན་དང་འཁྲིལཝ་ད་ཁོང་གི་ཐོན་སྐྱེད་ཚུ་ནང་འདྲེན་འབད་ཡོད་པའི་ཐོན་སྐྱེད་ཚུ་བཟུམ་སྦེ་མེན་པར་ལོག་ལག་ལེན་འཐབ་བཏུབ་ཟེར་བཤད་ཅི། ཅ་ཆས་མང་ཤོས་ཟེརཝ་ཅིག་ད་ང་བཅས་མེདཔ་ཐལ་ཏེ་ར་འབད་རུང་དེ་ལུ་ཉེན་ཁ་དང་ང་བཅས་རང་བཞིན་གནས་སྟངས་དང་མཐུནམ་སྦེ་ཨིན་ཟེར་ཞུ་ནི་སྦེ། ཏེ་ད་ང་བཅས་ཀྱི་ཨ་ནི་ཅ་ཆས་འདི་ཚུ་མེདཔ་ཐལ་དེ་ལས་བཟོ་བའི་གི་ད་ལྷག་འགྱོ་མེད་འགྱོ་འདི་ཚུ་ཡོད་དེ་ར་འབད་རུང་ད་ཨ་ནི་ཚུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཅར་ཀོལ་ཟེར་སླབ་མས་སྨོ་ལགས། ད་ཨ་ནི་ཚུ་ ད་བཟོ་འབད་ཞིནམ་ད་འདི་གིས་ད་ང་བཅས་མི་སེར་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། ཏེ་ཕན་ཐོགས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་དང་པ་ཟེརཝ་ད་ལུ་ད་ང་བཅས་ར་འཐུང་ནི་གི་ཆུ་འདི་ཚུ་ད་ལེགས་ཤོམ་སྦེ་བསགས་འབད་ཞིནམ་ད་ད་ཝ་ཊར་པུ་རི་ཕའི་ཡར་སླབ་མས་པ་ལགས། ད་ཨ་ནི་འདི་ཚུ་བཟོ། ཏེ་སྤེལ་ཁང་འདི་སྒོ་འབྱེད་འབད་བའི་ཤུལ་མ་ད་ལྟོ་ཚུན་བསམ་རྩེ་དང་མོང་སྒར་རྫོང་ཁག་ནང་ལས་མི་ངོམ་26ལུ་སྦྱོང་བརྡར་ཚུ་བྱིན་ནུག། མ་འོངས་པ་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚར་བཟོ་གི་ཅ་ཆས་འདི་ཚུ་འདི་ཕྱི་རྒྱལ་ཁབ་ལས་ནང་འདྲེན་འབད་མ་དགོ་པར་ང་བཅས་ར་རང་མགོ་རང་འདྲོངས་ཅིག་ཚར་བཟོ་གི་ཁ་ཐུག་ལས་བཟོ་ཚུགས་ནི་མས་ཟེར། ང་བཅས་ཀྱིས་དམིགས་བསལ་གྱིས་འདི་ནང་ལུ་ལས་འགུལ་ཅིག་འཚོལ། འདི་ནང་ལུ་སྤྲོ་བ་ཐེབས་སྦེ་ར་ལེན་ཏེ་གིས་སྦེ་ཏེ་ད་ལྟོ་ལཱ་འབད་མི་འདི་ད་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་འབྲུག་ཚར་བཟོ་སྤེལ་ཁང་འདི་རྒྱལ་ཁབ་ནང་ཚར་བཟོ་དང་འབྲེལ་བའི་ལས་སྣ་ཚུ་གི་ཐད་ཁར་འགོ་ཁྲིད་ཅན་གྱི་ལས་སྡེ་སྦེ་འོང་ཟེར་ཨིན་མས། ཏེ་ཐབས་ལམ་འདི་ལུ་མ་དངུལ་རྒྱབ་སྐྱོར་འདི་ཡང་སཱརཀ་གོང་འཕེལ་མ་དངུལ་གྱིས་འབད་དེ་ཏཱ་ར་ཡ་ན་གཞི་ཚོགས་ཀྱིས་ལྟ་སྤྱོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་དུས་ཅི་གི་རང་ལུགས་མདའ་གཞུ་ཐོག་ལུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་རིག་གསར་བཟོ་སྐྲུན་ལས་སྡེ་གིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ཏེ་མཐའ་དཔྱད་འགྲན་བསྡུར་འདི་ཁ་ཙ་དང་ད་རིས་ཉིནམ་གཉིས་ཀྱི་རིང་རྩེད་འགྲན་འབད་ཡོདཔ་ད་ཁ་ཙ་སྡེ་ཚན་གཉིས་ཆ་ར་གིས་སྐུག་རེ་རེ་ཆོད་དེ་ཡོདཔ་ཨིན་མས། དེ་ལས་ད་རིས་འཕྲོ་མཐུད་དེ་སྦེ་སྐུག་གསུམ་པམ་འདི་རྩེ་བའི་སྐབས་ལུ་རིག་གསར་བཟོ་སྐྲུན་ལས་སྡེ་གིས་རིག་རྙིང་ཕྱིར་ཚོང་ལས་སྡེ་ཕམ་བཏང་ནུག། ཏེ་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་ལུ་རྒྱལ་རྟགས་དང་མདའ་རྩེདཔ་ཚུ་ལུ་གུ་རུ་དང་སྟོན་པའི་གི་སྐུ་འདྲ་ཚུ་གནང་ཡོདཔ་ཨིན། དེ་བཟུམ་སྦེ་སྔོ་ལྗང་གི་གསོལ་རས་སྐར་རས་མཐོ་ཤོས་དང་གདུབ་ཇ་མཐོ་ཤོས་དེ་ལས་སྒོ་ཐིག་གུ་སྐར་རས་མཐོ་ཤོས་ཕོག་མི་དང་འགྲན་བསྡུར་གྱི་མདའ་རྩེདཔ་དྲག་ཤོས་དེ་བཟུམ་སྦེ་མཐའ་དཔྱད་འགྲན་བསྡུར་གྱི་མདའ་རྩེདཔ་དྲག་ཤོས་ཚུ་ལུ་ཡང་གསོལ་རས་ཚུ་གནང་ནུག། ཏེ་འབྲུག་རང་ལུགས་རྩེད་རིགས་ཚོགས་པ་གིས་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་རྫོང་ཁག་ཁག་ལས་སྡེ་ཚན་བསྡོམས་21གིས་གྲལ་ཁར་གཏོགས་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་གཙང་ཆུ་གི་ལམ་ལུགས་ལས་བརྟེན་ཏེ་སྦེ་ཆུ་བྱ་ཕོཝ་དཀརཔོ་ཚུ་ལུ་ཉེན་ཁ་མ་འདྲཝ་ཚུ་ཡོདཔ་ཨིན་མས། བསམ་རྩེ་གི་རྫོང་ཁག་ཚོགས་འདུ་གིས་འབྲེལ་ཡོད་དབང་འཛིན་ཚུ་ལུ་རྒྱ་གར་གྱི་སྣུམ་འཁོར་ཚུ་ནང་ས་སྣུམ་བླུག་ནི་གི་ཐད་ཁར་ཚད་གཞི་བཟོ་དགོ་པའི་བཀོད་རྒྱ་བྱིན་ནུག། སྤྱི་ལོ་2024ལོའི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་རིག་གསར་བཟོ་སྐྲུན་ལས་སྡེ་གིས་རྒྱལ་ཁ་ཐོབ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་28གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་རླུང་རྟ་འཕྱར་ནི་བཤུམ་པའི་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་གི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསར་བསྐོ་འབད་ནི་དང་རིག་གནས་རྩིས་ལྷབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་དང་བརྡ་དོན་འཕྲུལ་རིག་གཞི་རྟེན་དེ་ལས་ཌེ་ཊ་སེན་ཊར་ཞབས་ཏོག་ཚུ་ Cyber Security Compliance Assessment དང་འབྲེལ་བའི་སྐོར་རྩིས་ཞིབ་ཞབས་ཏོག་གི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་20 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21 ཕྱི་རུ་ཆུ་ཚོད་2 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡིད་གླིང་ལུ་རང་ཟླ་4པའི་ཚེས་3ལས་7 5མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7 ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788 དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11 སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་དེ་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རུང་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རུང་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཏེ་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དོ་ཅིག་འབད་བ་ཅིན་ད་ཅི་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་དང་། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན་མ་གཞི་ནཱ་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོཔ་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ ད་ངེ་གི་ཁ་ཐུག་ལས་ཨིན་པ་ཅིན་ཏེ་ད་ཚོང་འདི་ཏེ་ད་གནམ་མེད་ས་མེད་འདུག་ལགས། ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་ཏེ་གྱངས་ཁ་མེད་པར་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གི་སྦེ་ལེ་ཤ་འོངམ་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གི་སྦེ་ཚོང་གསརཔ་བཙུགས་ཏེ་གི་སྦེ་ཚོང་ལཱ་འགོ་བཙུགས་ཏེ་གི་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གི་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པ་ལགས། ལགས། ང་གིས་ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལུ་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལུ་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ར་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་ད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་ཡང་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལས་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་20 གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་པས། ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གིས་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ད་ཨ་ནི་སྦེ་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ད་ཨ་ནི་སྦེ་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར་ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནུག་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་འཁྲིལ་ཏེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གིས་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི་འགྱུར་འགྲོ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ་ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ཚོང་རྐྱབ་མི་ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པ་གིས་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་ལུ་ཐོ་ཕོགཔ་ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གིས་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཨིན་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གིས་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ཨ་ནི་འདི་ ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། འདི་ནང་ལུ་ཅ་ཆས་འདི་ཚུ་བཙུགས་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབད་ཅི་འབད་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གི་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་མེན་ན། ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས་དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་ཕར་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ་ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་ཏེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཁོང་གི་ཚོང་ཁང་ནང་འགྱོ་ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོནམ་མས་ཟེར། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་དེ་སྨོ་ལགས་རོ། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་དགོ་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ ད་དེ་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་དེ་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གི་སྦེ་འབད་ཞུ་རུང་གཙོ་དེ་ནང་ལུ་ཤུགས་བཏོན་ཏེ་གི་སྦེ་གནས་སྐབས་བཏོན་ཏེ་གི་སྦེ་ལཱ་འབད་དགོཔ་རྩ་འགེངས་ཏེ་གི་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་དེ་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་མ་གཞི་གི་ཏེ་ད་ད་ལྟོ་གི་དྲི་བ་དང་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་ཏེ་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་དོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཡང་ཏི་རུ་ཡོད། ལྟ་སྦེ་སྡོད་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་འདུག། ཁོང་ཏི་རུ་ཡོད་ནི་ཏི་རུ་ག་སྐྱེ་ད་ཡར་སོང་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་དང་བརྡ་དོན་འཕྲུལ་རིག་གཞི་རྟེན་དེ་ལས་ཌེ་ཊ་སེན་ཊར་ཞབས་ཏོག་ཚུ་སའི་བར་སི་ཀུ་རི་ཊི་ཀོམ་པ་ལའེན་སི་ཨེ་སེསི་མེནཊ་དང་འབྲེལ་བའི་སྐོར་རྩིས་ཞིབ་ཞབས་ཏོག་གི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་5པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21ཕྱི་རུ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གིས་གཞི་བཙུགས་མཛད་གནང་ཡོད་པའི་གཞལམ་སྒང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་12པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེསཔ་མཆོག་གི་དབུ་བཞུགས་ཐོག་གཞལམ་སྒང་སྨོན་ལམ་ཆེན་མོའི་ཐང་དཔལ་ལྡན་པདྨ་ཡིད་གླིང་ལུ་རང་ཟླ་4པའི་ཚེས་3ལས་7་སྔ་མ་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་རང་ཟླ་4པའི་ཚེས་7ཕྱི་མ་སྤྱི་ཟླ་5པའི་སྤྱི་ཚེས་15ལུ་བསང་མཆོད་དང་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་རྫོང་ཁག་ནང་འཁོད་དང་ཕྱི་ཁ་ལས་ཕར་བཞུགས་མི་དད་ཅན་གྱི་མི་སེར་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23328730དང་330788 དེ་ལས་33-0787 དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་4པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་ Kuzuzangpo, you're watching the English news with me, Pupkam. In the headlines. The country's river systems pose some levels of threats to white-bellied herons. Samtse DT instructs relevant officers to limit amount of fuel purchased by Indian vehicles. And Riksa Construction Private Limited wins Jigme Dorji Wangchuck National Archery Tournament. White-bellied herons are at a high risk of extinction due to habitat loss and degradation. According to the Royal Society for Protection of Nature, RSPN, the conservation of the critically endangered bird is constrained by the impacts of climate change, natural calamities, diminishing food resources, and limited knowledge about its ecology and biology. According to RSPN's annual White-bellied Heron Population Survey report, there are some levels of threats to the bird across the country's river systems. The survey found that Bhutan is home to 25 white-bellied herons. 22 white-bellied herons were observed in the wild and three at the Changchi White-bellied Heron Conservation Center in Tsirang. As per the report, the wild population of white-bellied herons were found distributed across the major river basins of Punatsangchhu, Mangdechhu, and Wangchhu. The highest number of white-bellied heron was observed in Punatsangchhu at 12, five in Mangdechhu, and three in Wangchhu. Likewise, two were recorded at Phibsoo Wildlife Sanctuary. The population has dropped by two this year compared to last year. The RSPN said this is due to failure of nest. In 2023, three active nests were recorded. However, the RSPN said they did not see any chicks growing up into adult birds. Moreover, Tshering Tobgay at the RSPN added that casualties were observed as the breeding season coincides with the peak monsoon in the country. So when we have a chicks that's coming out from the nest, so actually it is also peak season in our country, and white-bellied heron being only feeding on a fish. So it's very hard because the rivers get swollen, the rivers get muddy. So then many of the chicks are actually, they're not able to get the food. White-bellied heron is one of the rarest birds in the world, with only 50 estimated individuals globally. It was first spotted in Bhutan by His Majesty the Fourth Druk Gyalpo in 1975. According to the RSPN, lack of awareness and knowledge and negligence are driving the species to extinction. According to RSPN officials, to protect the bird, they have been conserving the habitats while ensuring the community livelihoods are not affected by the conservation efforts. When we conserve white-bellied heron, we also conserve the associated species. So many associated species, again, flora and fauna both. Again, the community engagement. Lots of livelihood activities are carried out by RSPN. So when we conserve white-bellied heron, the project actually includes the community, the livelihood activities, the enhancement of communities' livelihood activities. RSPN supports fishery for people to avoid illegal fishing. This is because the white-bellied herons solely feed on fish along the river basins. Communities residing along white-bellied heron habitat are also provided with environmental education encompassing land management, water management, species conservation, and habitat conservation. The official said the number of white-bellied herons in the country is also an indicator of the river ecosystem, as the species is completely associated with the riverine ecosystem. If we let the white-bellied heron to go extinct, so it actually indicates that the whole riverine ecosystem, the environments, so they are also degrading. So it's very important. So I always feel like when we conserve white-bellied herons, so we are actually conserving the environment. So they are actually the indicator of the whole ecosystem. The white-bellied heron population survey was first initiated in 2003. Ever since, it has been an ongoing annual event coordinated by the RSPN with the support of the Department of Forest and Park Services and local conservation support group members. Devika Pradhan for BBS News. Recently, a few districts across the country reported damages to properties due to windstorms. According to the National Centre for Hydrology and Meteorology, the current wind speeds are within the normal range for this time of the year and consistent with the previous years. Officials have said that the wind will continue until the onset of the monsoon. The automatic weather stations across the country showed that the wind has reached the highest speed of about 45 kilometers per hour as of the 2nd of this month in the southeast and northern parts of the country. According to the National Centre for Hydrology and Meteorology, wind occurs during the pre-monsoon period, which is from March to May, and during the post-monsoon from October to December due to the change in wind direction. Officials said that one of the factors contributing to gusty wind is change in season. The second reason being, on the larger scale, we have something called the jet stream. So the jet stream is an area of very high wind speed, about 5 kilometers into the atmosphere. And during the spring season, it can also influence surface winds as well. So if you look here, you can see that the blue region, which depicts the jet stream, it also passes through Bhutan. So this is another reason that could contribute it. She added that other factors includes the ongoing cyclonic circulation in the southern countries like northeast Assam and Bangladesh. Meanwhile, the National Centre for Hydrology and Meteorology forecast heavy rainfall this monsoon, which might trigger floods and landslides. Last year, the rainfall was lower than average in the country. The office will release this year's monsoon outlook towards the end of this month. Namgay Dem, BBS News. The Samtse Dzongkhag Tshogdu has directed authorities concerned to limit the amount of fuel Indian cars can buy from the district's three fuel stations. This decision is a measure to address the frequent fuel shortages faced by Samtse residents, primarily due to the increasing number of Indian vehicles coming into Bhutan for cheaper fuel. The Dzongkhag Tshogdu has instructed the Samtse District Administration, Municipal Office, Bhutan Construction and Transport Authority, and Thromde Ngotsab Office to work together and set limits on the fuel quantity that Indian vehicles can purchase. In Samtse, it is not unusual to find Indian vehicles lined up at almost every fuel depot to refill. This happens almost every day. What is more concerning is the excessive amount of fuel some of these vehicles take from the fuel stations. As a result, residents end up facing fuel shortages frequently. The long queues at the depots also interrupts traffic in the nearby areas. The Samtse Thromde Ngotsab raised these concerns during the recent Dzongkhag Tshogdu. རེ་ཅ་ལོ་དུ་པེ་མ་ལེ་ཆེ་ཏ་ན་ལོ་བེན་དི་ན་ལེ་ཀ། Due to the lower fuel rates in Bhutan compared to India, many Indians rush to refuel their cars in our country. This has led to a frequent shortage of fuel in the district. Additionally, we have discovered some Indian vehicles carrying excessive fuel. For example, an eco van that can only hold up to 20 to 30 liters of fuel was seen carrying 120 to 130 liters of petrol. It appears that they have modified their fuel tanks. Modified their fuel tank. The Bhutan Construction and Transport Authority officials also acknowledged the issue, stating that due to the rising number of Indian vehicles entering Bhutan, the fuel depots often run short of fuel. Sometimes the fuel reserves across the three depots do not even last for a day. Some Indian vehicles take almost an hour to refuel due to their large fuel capacity of 300 to 400 liters. While we can't deny them fuel access in Bhutan, it is crucial to establish limits. Even with three fuel depots, the reserves often don't last a day, prompting a few Bhutanese to refuel in India due to the fuel shortage here. He also mentioned that they have recently found some Indian vehicles with modified fuel tanks, adding that he had told them to switch back to the original tanks. Following deliberations, the Dzongkhag Tshogdu has instructed the Samtse District Administration, Municipal Office, BCTA, and Thromde Ngotsab Office to review the situation and establish a limit on the amount of fuel Indian vehicles can procure. Including the recently established STCBL fuel depot, Samtse currently has three fuel stations. For Passah Dorji in Samtse, Namgay Dem, BBS News. Starting this year, special education needs students in Samdrup Jongkhar Primary School will be able to learn various life skills for self-sustenance. The school management has included zero waste craft in the curriculum for special education needs students. The teachers underwent the zero waste craft training to equip the students with such skills. The three-day training ended today. 12 teachers from Samdrup Jongkhar Primary School learned how to weave baskets from waste materials. Samdrup Jongkhar Initiative, a civil society organization, trained them. Now these teachers will teach the skills to the special education needs students back in the school. Teachers said they have decided to include zero waste craft in the curriculum due to the availability of the raw materials. འགྲེ་བཙུགས་ཤེས་ཡོན་ནང་ལུ་ཏེ་རྒྱབ་སྐྱོར་དགོ་མི། We will be able to provide skills to students with special education needs. Secondly, we can teach students about waste management and encourage them to take up zero waste crafts. འདི་དང་འཁྲིལ་ཏེ་གི་སྦེ་ཏེ་སེམས་ཤུགས་འདི་ཚུ་བསྐྱེད་ཚུགས་ནི་ཨིན་པས་ཟེར་ཞུ་ནི་ཨིན་ལགས། We are starting with pre-vocational classes for the students with disabilities. So for them, now this opportunity that we are being trained right now has the possibility to develop a capacity within us. So we take back to the classes, and these students will be benefited in terms of, like, engagement, creativity, and also, like, I mean, to give them a livelihood in the future time. There are about 50 special education needs students in Samdrup Jongkhar Primary School. However, the school has identified only 11 students who will be receiving life skill training as they face challenges in keeping up with the mainstream curriculum even after attending regular classes. Apart from zero waste craft, the school is planning to provide other skills such as tailoring, cooking and weaving. For Kinley Wangchuk in Samdrup Jongkhar, Tshering Zam, BBS News. Bhutan Tsha Institute in Mongar, inaugurated last year to empower bamboo artisans, is doing wonders. A wide range of bamboo products crafted by the artisans are displayed at the annual Tarayana Fair in the capital. The artisans say it has helped them generate income and improve livelihoods. Bamboo products, starting from baskets, containers, and lifestyle products such as coffee sets, chairs, dining sets, and sofas, among many, were displayed at the fair. According to some of the artisans, the art of bamboo craft has been there since their grandparents' time, but they did not focus much on it. They say training from the Tarayana Foundation has elevated their skills. ཧེ་མ་འདི་ང་བཅས་ལཱ་གནམ་མེད་ས་མེད་ཅིག་མེད་པས་ལགས། ཤིང་སོ་ནམ་ཤིང། We did not do much of its work in the past. We used to work in the farms and sometimes weave items out of bamboo. However, now, due to support from the Tarayana Foundation, we were sent abroad for training. After learning from the community there, we are able to make an income of around 150,000 ngultrum in a year. ཧ་ལམ་འབུམ་ཕྱེད་དང་གཉིས་དེ་རེ་བཟོ་ཚུགས་པས་ལགས། Before, they added access to market was an issue which was later solved by the Tarayana Foundation. For this fair also, we are giving them platform where they can showcase their product, their skills, where they can directly interact with the customer and get the direct feedback. And these are some of the exposure program that we are preparing at the moment. ཏཱ་ར་ཡ་ན་གིས་ད་རིས་ང་བཅས་ར་ནཱ་འོངམ་སྦེ་དེ་ལས་ཚོང་ལམ་འདི་ཚུ་ལེགས་ཤོམ་སྦེ་འགྱོ་ཚུགས་ཅི་ཟེར་ཞུ་ནི་སྦེ་ལགས། Today we were able to market well and sell due to the Tarayana Fair. འབབ་འདི་ཚུ་ལེགས་ཤོམ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། We were able to make a good income by selling our products. མི་འདི་ཚུ་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས། Not only that, but we were also able to interact with people and do some networking. ཁོང་ཚུ་ཏོག་ཏོ་སྦེ་བཟོ་ཚུགས་ཡི་ཟེར་ཞུ་ནི་སྦེ་ལགས། Moreover, they say their products are eco-friendly. Pema Wangdi, the chairperson of Joka Tsarzo Gongphel Namgay Tshogde, said unlike other imported products, their products can be reused. ཅ་ཆས་མང་ཤོས་ཅིག་ད་ང་བཅས་མེདཔ་ཐལ་ཏེ་ར་འབད་རུང་དེ་ལུ་ཉེན་ཁ་དང་ང་བཅས་རང་བཞིན་གནས་སྟངས་དང་མཐུན་སྦེ་ཨིན་ཟེར་ཞུ་ནི་སྦེ། ཏེ་ད་ང་བཅས་ཀྱི་ཨ་ནི་ཅ་ཆས་འདི་ཚུ་མེདཔ་ཐལ་དེ་ལས་བཟོ་བའི་གི་ད་ལྷ་འཇུ་མེ་ The items that we have displayed at the fair are environment friendly. Even if the items are damaged or left over while making, the items can be made into charcoal, which can be used as water purifier. འཐུང་ནི་གི་ཆུ་འདི་ཚུ་ད་ལེགས་ཤོམ་སྦེ་བསགས་འབད་ཞིནམ་ད་ད་ཝ་ཊར་པིའུ་རི་ཕའི་ཡར་སླབ་མས་པ་ལགས། ད་ཨ་ནི་འདི་ཚུ་བཟོ། The institute has trained 26 individuals from Samtse and Mongar since its inauguration. Through these training programs, we are trying to bring diverse bamboo product into the market. So, with the research done for the bamboo products, potential bamboo products in the country, we have been carrying out training specifically for the handicraft, bamboo handicraft, bamboo lifestyle product, bamboo furniture, and now we are also trying to prepare ourselves for coming up with a bamboo construction training program in the institute. He added that Tsar Institute will be the lead agency for all bamboo activities. The initiative was funded by the SAARC Development Fund through the project titled Promoting Integrated Bamboo-Based Enterprise Development Among SAARC Countries and implemented by the Tarayana Foundation. Devika Pradhan for BBS News. In sports, Team Riksa Construction Private Limited are the champions of the Jigme Dorji Wangchuck National Archery Tournament. They defeated Rinyang Exports in the finals played over the weekend at the Changlimithang Archery Range. Players of the winning team were presented a guru statue each, and the runners-up received a statue of Buddha each. During the finals, prizes were also awarded to players for hitting the highest target, for scoring the highest dopchi and the highest bullseyes. Two archers were also awarded prizes for being the best player of the tournament and the most valuable player of the final match. 20 teams from different districts participated in the 27-day competition the Bhutan Indigenous Games and Sports organized. A recap of the headlines. The country's river systems pose some levels of threats to white-bellied herons. Samtse DT instructs relevant officers to limit amount of fuel purchased by Indian vehicles. And Riksa Construction Private Limited wins Jigme Dorji Wangchuck National Archery Tournament. In the weather updates from the National Centre for Hydrology and Meteorology, mostly cloudy to cloudy weather with light rainfall is expected across the country during the next 72 hours. Gusty winds are also likely over most parts of the country with thunderstorms over the southern parts during the same period. That brings us to the end of tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. The Bhutan Telecom Limited invites eligible parties to submit e-bid for auditing services regarding assessment of cyber security compliance for Bhutan Telecom's mobile network, IT infrastructure, and data center services. E-bid must be submitted online on 20th of May 2024 before 5 p.m., and it will be opened on 21st of May 2024 at 2 p.m. For details, please log on to www.tender.bt or email at procurement@bt.bt. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA, and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag Administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yoetheling. An event will be presided over by the former Tsokye Lopen of the Zhung Dratshang. Therefore, all devotees are cordially requested to attend the event to receive the blessings. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the 4th month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program. I'm Kinzang Lhaden. Our top stories of the week. His Majesty the King grants Dar to new RCSC chairperson and commissioners. Her Royal Highness Azhi Kezang Wangmo Wangchuck launches Master of Science in Midwifery at Khesar Gyalpo University of Medical Sciences of Bhutan. Opposition says government needs to disseminate updates on its pledges to the people. His Majesty the King granted ta to appoint the chairperson and commissioners of Royal Civil Service Commission at the Tashichhodzong on Sunday. Tashi Pem, the Director General of the Department of Environment and Climate Change under the Ministry of Energy and Natural Resources, has been appointed the chairperson of the Royal Civil Service Commission. The four RCSC commissioners are Trashiyangtse Dzongda Babu Ram Sherpa, Kinley Tshering, the Director General of Agricultural Marketing and Cooperatives under the Ministry of Agriculture and Livestock, Sarpang Dzongda Lobzang Dorji, and Tshering Singye Dorji, who was the Executive Vice President of Celis Bhutan Private Limited and the former CEO of Thimphu Tech Park. The 5-year term of the third commission, headed by Chairperson Dasho Karma Lhamo Dorji, completed its term on the 16th of April. In accordance with Article 26.2 of the Constitution, the chairperson and commissioners of the RCSC are appointed by the Druk Gyalpo from a list of names recommended jointly by the Prime Minister, the Chief Justice of Bhutan, the Speaker, and the chairperson of the National Council and the leader of the opposition party. Sherab Dorji, BBS News. Commemorating its Golden Jubilee on Thursday, the Faculty of Nursing and Public Health under the Khesar Gyalpo University of Medical Sciences of Bhutan launched a program in Master of Science in Midwifery. Her Royal Highness Azhi Kezar Wangmo Wangchuck launched the course. Her Royal Highness Azhi Kezar Wangmo Wangchuck graced the celebration of the Golden Jubilee of the Faculty of Nursing and Public Health. Although the master's course was launched today, it is set to commence only from 2025, with curriculum yet to be finalized. We are yet to finalize the curriculum, and hopefully, in 2025, early 2025, we would be able to start the program. The curriculum has gone through a series of reviews and is in the process of validation. And this is going to be a 24 months program where at the master's degree level, where we will be focusing more on research undertakings. The course is expected to improve and strengthen mother and child health care in the country. Through this launch of the program, we believe that the health of the mother and especially the health of the child would be secured and gearing towards the production of healthy citizens for the nation. Compared to a few years ago or decades ago, maternal mortality rate has really reduced down. And we believe through the introduction of this master's degree program, we are to definitely reduce further down. The faculty also launched its Golden Jubilee book and inaugurated its logo. Tsencho Dorji, the former dean of the faculty, was awarded the recognition for lifetime contribution. The celebration was attended by the health minister, other dignitaries, and graduates of the university. This is Deki Lhazom for BBS News. Kunzang Dorji, a wildlife biologist at the Royal Society for Protection of Nature, has received the prestigious Whitley Award in London for his efforts in safeguarding the endangered Gee's golden langur and addressing human-wildlife conflict. He is among the seven conservationists selected from more than 100 applications worldwide this year. The award, often referred to as Green Oscars, was presented on Wednesday, with each winner receiving £50,000 to expand their conservation efforts globally. Bhutan's rapid development has brought wildlife in closer contact with humans. But when wildlife and humans struggle to coexist, it's important to find ways for peaceful cohabitation. At the center of this dispute comes Kunzang Dorji, who is studying one species, the Gee's golden langur. Pushed into close contact with people due to development, the langurs now take advantage of agricultural crops, costing farmers up to 70% of their yields. Put in the shoe of the local people, I can really feel how frustrating the life is in the middle of forest. But the langurs themselves are under threat. Living alongside humans have made the monkeys victims to power line electrocution and roadkill. This human-wildlife conflicts led him to develop an ingenious solution, which reduced the amount of crop damage by the langurs up to a certain extent. Mechanism is very simple. It's a tiger with inbuilt the predator voice. So monkeys are very smart. Around 3 to 4 months, they knew that it's not a real tiger. And they're like, "We have to improve." With his Whitley Award, Kuenzang and his team at the RSPAN will keep innovating their repellents and address the increasing conflict by redefining the role of local people in conservation efforts in the country. Communities will help gather critical data to better understand the langur's behavioral patterns. Kuenzang will also train 30 locals and foresters in primate survey and social research, and will provide fellowships to five students who are keen to pursue research in primatology. Princess Royal Anne Elizabeth Alice Louise of the British royal family presented the award to Kuenzang during the ceremony. I can contribute more and then help golden langurs. They are under threats from climate change as it drives them into agricultural areas. In such an era, I believe that empowering local communities to embrace the practical interventions and then take collective responsibility for conservation is imperative for us to coexist alongside wildlife. Kuenzang plans to expand his initiatives to six districts of Zhemgang, Wangdue Phodrang, Tsirang, Dagana, Sarpang and Trongsa, where langurs are found in the country. Whitley Awards are awarded annually to individuals from low and middle income countries by the UK-based conservation charity, the Whitley Fund for Nature. Rebecca Pradhan was the first Bhutanese to win the Whitley Award in 2008. Karma Samten Wangda for BBS News. To distinguish and protect the intellectual property rights of arts and crafts originating in the country, the Craft Bhutan trademark logo will be applied. The Craft Bhutan logo will serve as a collective mark for local producers of authentic Bhutanese crafts. The Department of Media, Creative Industry and Intellectual Property launched the Craft Bhutan logo as part of the World Intellectual Property Day celebration. Local artisans producing authentic traditional Bhutanese crafts who meet the eligibility criteria and comply with the rules governing the use of Craft Bhutan can utilize the logo on their crafts. The Craft Bhutan logo will serve as a collective trademark, distinguishing authentic crafts from non-authentic ones. The collective mark Craft Bhutan will be implemented at 85 stalls in the craft market in the capital and across 26 clusters located throughout the country. Consumers in the craft market, they are tourists, outsiders, officials who take things outside. So it's a indirect promotion of our distinctive crafts identity, because the message behind this craft logo is that it's made with certain quality, consistency, and it also indicates the origin of these products. And He said that until now, the majority of local products have used the generic "Made in Bhutan" tagline. Meanwhile, the Department of Media, Creative Industry and Intellectual Property also launched the National Geographic Indication logo. A geographical indication is a sign used on products that have a specific geographical origin and possess qualities, reputation or characteristics essentially attributable to a place of origin. However, National Geographic Indication Rule needs to be endorsed by the Cabinet. The department said that the geographic indication will differentiate products in the market, allowing them to stand out from similar products produced elsewhere. It will also prevent unauthorized producers from using the geographical name to label their products. Meanwhile, Pemako, a luxury hotel chain, was awarded a certificate for being the first local trademark to register with the department's MEDRIT system for international filing of trademarks since its inception in the year 2000. The Madrid system allows trademark holders to register their marks in other countries of their choice. The department has registered over 20,000 trademark applications from international applicants seeking protection of their marks in Bhutan so far. Kinzang Lhaden, BBS News. The Ministry of Industry, Commerce and Employment is reviewing the Foreign Direct Investment Policy 2019 to achieve the government's ambitious target to generate a 500 billion ngultrum in foreign direct investments. Minister Namgyal Dorji, during the recent Meet the Press session, said that the target was revised from 100 billion set by the former government. According to the Industry, Commerce and Employment Minister Namgyal Dorji, the ministry will consult the private sector before the revised FDI policy is submitted to the cabinet. The policy will also go through the Economic Development Board, which is led by the Prime Minister, before cabinet endorsement. The minister added that the revised policy will address investment issues like foreign exchange, payment gateway, and immigration-related provisions. Additional, the priority sectors where FDI is being promoted are also being reviewed. Currently, our FDIs are mostly in agro-based, forest-based, education, training, IT services, and also services in terms of hospitality and tourism area, mineral-based are also there. So these are the existing ones. And we are also discussing about expanding some more investment areas which are under deliberation and which will be in the detailed report. The minister said that the upcoming revision intends to stimulate economic growth, generate employment opportunities, attract capital and technology inflow, and increase foreign exchange reserves. Additionally, to attract foreign direct investments, the ministry is also developing a web portal. A portal is being developed that will soon be launched, and then that will carry all the information needed for an investor, what is required to, you know, invest in Bhutan. And also, we also have actually a proposal which has been submitted to the cabinet for our membership to be a member of the World Association of Investment Promotion Agency, which is currently being seen and promoted as a global reference point for FDI la. The World Association of Investment Promotion Agency is an international organization that supports, gathers, and connects worldwide investment promotion agencies to cooperate and share their experiences and expertise. Singye Dema, BBS News. The opposition is demanding information and urgent action on pledges the government made. In the news release issued on Tuesday, the opposition specifically draws attention to three pledges which it says could have been implemented by now. The three pledges are keeping Saturdays off for teachers and students, regularization of contract employees, and seeing possibilities of waiving off SDF for tourists visiting bordering towns. In the news release, the opposition acknowledges the progress made by the government in fulfilling some of its pledges. These are the discontinuation of pedestrian fee collection at the Phuentsholing pedestrian terminal, establishment of the Economic Development Board, decision on residents of Changjiji Colony to occupy apartments until their retirement, and establishment of a task force to formulate plans to implement the 15 billion ngultrum economic stimulus plan. However, the opposition says there is a slow pace of implementation of other pledges even after more than 90 days since the government took office. These are in connection to making Saturdays off for teachers and students, commissioning of a comprehensive review of the business regulatory processes to ease the private sector, reviewing the FDI policy 2019, reviewing the IWP and identifying alternative proposals, reviewing the SDF regulation for tourists to explore the possibility of allowing tourists within the bordering towns without paying the SDF, issuance of office order to all the Bhutanese embassies to promote inbound tourists to Bhutan, developing an action plan to achieve inbound tourists number to 300,000 annually, establishment of committee to study the regularization of contract employees, and feasibility studies to construct five airstrips. The press release further states that as elected representatives of the people, the government and the opposition are accountable to the people, and it is their responsibility to keep people informed of developments. The opposition also says it is committed to providing constructive support to the government in the parliament and beyond for collective progress and prosperity. It also calls for the government to disseminate information about the status of the pledges openly and comprehensively to the people. This is Kipchu for BBS News. Coinciding with the Teachers' Day celebrations at the Changlimithang Stadium in Thimphu on Thursday, Prime Minister Tshering Tobgay announced that schools will have Saturdays off starting this week. The Prime Minister said that the decision was carefully considered to ensure it does not compromise education quality, adding that many stakeholders believe the change will improve education standards. For months, teachers and students eagerly awaited the news on keeping schools closed on Saturdays. The Prime Minister finally made the eagerly anticipated announcement today. ད་ད་རེས་ལས་འགོ་བཙུགས་ཏེ་གི་སྦེ་གཟའ་ཉིམ་འདི་ངལ་གསོ་སྦེ་བཞག་ནི་སྦེ་ཐུགས་ཐག་བཅད་ཚར་ཡི་ཟེར་ཞུ་ནི། When the Prime Minister announced it earlier today, teachers across the country were overjoyed. I think all the teachers, including myself, are overjoyed, and I think the time will be used meaningfully, productively, during spending family quality time and doing personal work. I would like to thank the government on behalf of all the teachers. It will not only benefit the teachers, but will also provide an opportunity for the students to study harder. Keeping Saturdays off for teachers and students is one of the pledges of the government. So I have been hoping the announcement would be made one fine day. This is because it requires an adequate time to carry out in-depth studies to make the decision. This Saturday being off came as a blessing, a manna from heaven for me. And I'm sure it is for all the teachers. Thank you very much, all the people who jointly made this decision after doing a lot of research. Thank you very much. This means a lot of family time. This also means, especially in the villages, the parents can get help from their children. Teachers will now get enough time to prepare for their classes on Mondays and other weekdays. Likewise, students will also get enough time to do their homework and assignments. ཏེ་ང་བཅས་སློབ་དཔོན་རྐྱངམ་ཅིག་གི་ཡོན་ཏན་མ་དོ་བར་ཕམ་འདི་ཚུ་གིས། Teachers, students, and even their parents work over the entire weekdays, and I think we need a break. Having Saturdays off will benefit us in lesson planning and also the parents in guiding their children back home. འདི་ཚུ་བརྩམ་ནི་ནང་ལུ་ཡང་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། གཟའ་ཉིམ་འདི་ང་བཅས་ངལ་གསོ་ཡོདཔ་འདྲཝ་ཅིག་འབད་བ་ཅིན། We can make good lesson plans and also ready teaching materials. It will also help the students to explore and take up group works at home. ཨ་རྟག་ར་ང་བཅས་ཀྱིས་བཟོ་ཚུགས་ནི་མས་ལགས་ནི། Like teachers, students have also welcomed the initiative. I feel happy la, because when we come to school on Saturdays, we are being pressured a bit because we still have to do homeworks. And when Saturdays are off, I think the students can develop their sports skills, reading skills, and also try to study by themselves. We're all very happy about the news. I hope that the teachers and students included will get the mental rest they need on the weekends. I hope that everyone will have a fun Saturday. We students feel very happy since we will have more leisure times to spend with our family, to do other activities instead of studies. Keeping Saturday off would be very beneficial. I have always thought that I could use more time to revise on the topics that we are taught in a week, and then I could also have more time to find what I like and then to do more recreational activities. Some of the parents in rural areas added that it would allow children to rest and follow up on their health issues besides helping their parents in the fields. Saturday. Declaring Saturdays off has gone well with parents like myself. This would help our children to take rest, and we can take them to hospitals without applying for a separate leave. In villages, it would help the parents during the paddy cultivation, as there are a lot of work and need a hand. Keeping Saturdays off for schools was one of the election pledges of the government. The Prime Minister reiterated the commitment on the first day after taking office in January. ཤེས་རིག་གི་སྤུས་ཚད་ལུ་ཉན་པ་ཅིན། The government wanted to keep Saturdays off on the first day of office. However, it is always easier to decide, but what if it affects the quality of the education? Hence, a committee was formed to study the viability. We talked with the parents, students, teachers and international specialists, to which the majority of the stakeholders involved agreed that if Saturday is kept off for schools, there is room for improvement for the education system. Globally, there are a lot of transformations and works underway to improve the education system. From here on, we're going to work towards improving the quality of education. We're going to review the courses and do away with them if they do not work. We will work towards fulfilling the vision of His Majesty the King. Earlier this year, when the government disclosed that a teachers' committee tasked with carrying out studies to see the feasibility of keeping Saturdays off had expressed reservation over the plan, the government faced backlash from the people demanding it to deliver its pledge. With additional information from bureaus, this is Sonam Yuden for BBS News. The Competition and Consumer Affairs Authority has fined 13 grocery shops in Dagana and Tsirang for selling expired goods. They were fined during the market surveillance, which is the inspection for rectification and prevention of unethical and illegal business practices to protect consumers. Almost a 2-week-long inspection was carried out recently. The Competition and Consumer Affairs Authority team, with support from the Bhutan Food and Drug Authority's field officials, inspected major towns of the two districts. They inspected over 260 business establishments, including fuel depots, hotels, salons, garment shops, and grocery shops, among others. The inspection team found out that 12 grocery shops in Dagana and one in Tsirang had expired stocks, including biscuits, processed cheese, and juice. The shopkeepers were fined around 5,000 ngultrum in total. The Bhutan Food and Drug Authority's officials have seized the expired products. The surveillance team also found problems of inadequate labeling when it comes to locally made and repackaged products. While inspecting the fuel depots and outlets, the team found out that liquefied petroleum gas cylinder stores or outlets in the two districts are still operating from the petroleum retail outlet or fuel depot. Officials said the Department of Trade will be informed accordingly and that there is a need to set up a separate outlet for LPG cylinders as per the Standard Operating Procedure for Storage and Handling of Liquefied Petroleum 2024. As per the SOP, LPG stores or outlets shall not be located within the premises of petroleum retail outlets and must be at a safe distance. The market surveillance report mentioned that fire extinguishers at STCBL's fuel retail outlet in Tsirang's Damphu do not have expiry dates, and measuring jars of the Druk Petroleum Corporation's fuel depot in the town are due for calibration. Therefore, the market surveillance team has directed all the petroleum retail outlets to rectify minor violations. The report highlighted four minimum market regulatory requirements for business establishments. That includes all business establishments to issue cash memos or purchase receipts for all purchases over 100 ngultrum, to calibrate weighing devices, display clear selling prices of the goods and services, and there must be proper labeling such as net weight or volume, date of manufacture and expiry date, and product description. The Competition and Consumer Affairs Authority carry out market surveillance in line with the Consumer Protection Act 2012 and the Consumer Protection Rules and Regulations 2015. For Pema Tshewang in Tsirang, this is Samten Dolkar, BBS News. That's all for this week. Thank you for watching. The Bhutan Telecom Limited invites eligible parties to submit e-bid for auditing services regarding assessment of cyber security compliance for Bhutan Telecom's mobile network, IT infrastructure and data center services. E-bid must be submitted online on 20th of May 2024 before 5 p.m. and it will be opened on 21st of May 2024 at 2 p.m. For details, please log on to www.tender.bt or email at procurement@bt.bt. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag Administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokyi Lopen of the Zhung Dratshang. Therefore, all devotees are cordially requested to attend the event to receive the blessings. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3, learn something. The Bhutan Telecom Limited invites eligible parties to submit e-bid for auditing services regarding assessment of cyber security compliance for Bhutan Telecom's mobile network, IT infrastructure, and data center services. E-bid must be submitted online on 20th of May 2024 before 5 p.m. and it will be opened on 21st of May 2024 at 2 p.m. For details, please log on to www.tender.bt or email at procurement@bt.bt. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag Administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokye Lopen of the Zhung Dratshang. Therefore, all devotees are cordially requested to attend the event to receive the blessings. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the 4th month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the English news with me, Pupkam, in the headlines. The country's river systems pose some levels of threats to white-bellied herons. Samtse DT instructs relevant officers to limit amount of fuel purchased by Indian vehicles. And Riksa Construction Private Limited wins Jigme Dorji Wangchuck National Archery Tournament. White-bellied herons are at a high risk of extinction due to habitat loss and degradation. According to the Royal Society for Protection of Nature, RSPN, the conservation of the critically endangered bird is constrained by the impacts of climate change, natural calamities, diminishing food resources, and limited knowledge about its ecology and biology. According to RSPN's annual White-bellied Heron Population Survey report, there are some levels of threats to the bird across the country's river systems. The survey found that Bhutan is home to 25 white-bellied herons. 22 white-bellied herons were observed in the wild and three at the Changchey White-bellied Heron Conservation Center in Tsirang. As per the report, the wild population of white-bellied herons were found distributed across the major river basins of Punatsangchhu, Mangdechhu, and Wangchhu. The highest number of white-bellied heron was observed in Punatsangchhu at 12, five in Mangdechhu, and three in Wangchhu. Likewise, two were recorded at Phibsoo Wildlife Sanctuary. The population has dropped by two this year compared to last year. The RSPN said this is due to failure of nest. In 2023, three active nests were recorded. However, the RSPN said they did not see any chicks growing up into adult birds. Moreover, Tshering Tobgay at the RSPN added that casualties were observed as the breeding season coincides with the peak monsoon in the country. So when we have a chicks that's coming out from the nest, so actually it is also peak season in our country, and white-bellied heron being only feeding on a fish. So it's very hard because the rivers get swollen, the rivers get muddy. So then many of the chicks are actually, they're not able to get the food. White-bellied heron is one of the rarest birds in the world, with only 50 estimated individuals globally. It was first spotted in Bhutan by His Majesty the Fourth Druk Gyalpo in 1975. According to the RSPN, lack of awareness and knowledge and negligence are driving the species to extinction. According to RSPN officials, to protect the bird, they have been conserving the habitats while ensuring the community livelihoods are not affected by the conservation efforts. When we conserve white-bellied heron, we also conserve the associated species. So many associated species, again, flora and fauna both. Again, the community engagement. Lots of livelihood activities are carried out by RSPN. So when we conserve white-bellied heron, the project actually includes the community, the livelihood activities, the enhancement of communities' livelihood activities. RSPN supports fishery for people to avoid illegal fishing. This is because the white-bellied herons solely feed on fish along the river basins. Communities residing along white-bellied heron habitat are also provided with environmental education encompassing land management, water management, species conservation, and habitat conservation. The official said the number of white-bellied herons in the country is also an indicator of the river ecosystem, as the species is completely associated with the riverine ecosystem. If we let the white-bellied heron to go extinct, so it actually indicates that the whole riverine ecosystem, the environments, so they are also degrading. So it's very important. So I always feel like When we conserve white-bellied herons, we are actually conserving the environment. So they are actually the indicator of the whole ecosystem. The white-bellied heron population survey was first initiated in 2003. Ever since, it has been an ongoing annual event coordinated by the RSPN with the support of the Department of Forest and Park Services and local conservation support group members. Devika Pradhan for BBS News. Recently, a few districts across the country reported damages to properties due to windstorms. According to the National Centre for Hydrology and Meteorology, the current wind speeds are within the normal range for this time of the year and consistent with the previous years. Officials have said that the wind will continue until the onset of the monsoon. The automatic weather stations across the country showed that the wind has reached the highest speed of about 45 kilometers per hour as of the 2nd of this month in the southeast and northern parts of the country. According to the National Centre for Hydrology and Meteorology, wind occurs during the pre-monsoon period, which is from March to May, and during the post-monsoon from October to December due to the change in wind direction. Officials said that one of the factors contributing to gusty wind is change in season. The second reason being, on the larger scale, we have something called the jet stream. So the jet stream is an area of very high wind speed, about 5 kilometers into the atmosphere. And during the spring season, it can also influence surface winds as well. So if you look here, you can see that the blue region, which depicts the jet stream, it also passes through Bhutan. So this is another reason that could contribute it. She added that other factors includes the ongoing cyclonic circulation in the southern countries like northeast Assam and Bangladesh. Meanwhile, the National Centre for Hydrology and Meteorology forecast heavy rainfall this monsoon, which might trigger floods and landslides. Last year, the rainfall was lower than average in the country. The office will release this year's monsoon outlook towards the end of this month. Namgay Dem, BBS News. The Samtse Dzongkhag Tshogdu has directed authorities concerned to limit the amount of fuel Indian cars can buy from the district's three fuel stations. This decision is a measure to address the frequent fuel shortages faced by Samtse residents, primarily due to the increasing number of Indian vehicles coming into Bhutan for cheaper fuel. The Dzongkhag Tshogdu has instructed the Samtse District Administration, Municipal Office, Bhutan Construction and Transport Authority, and Thromde Ngotsab Office to work together and set limits on the fuel quantity that Indian vehicles can purchase. In Samtse, it is not unusual to find Indian vehicles lined up at almost every fuel depot to refill. This happens almost every day. What is more concerning is the excessive amount of fuel some of these vehicles take from the fuel stations. As a result, residents end up facing fuel shortages frequently. The long queues at the depots also interrupts traffic in the nearby areas. The Samtse Thromde Ngotsab raised these concerns during the recent Dzongkhag Tshogdu. Due to the lower fuel rates in Bhutan compared to India, many Indians rush to refuel their cars in our country. This has led to a frequent shortage of fuel in the district. Additionally, we have discovered some Indian vehicles carrying excessive fuel. For example, an eco van that can only hold up to 20 to 30 liters of fuel was seen carrying 120 to 130 liters of petrol. It appears that they have modified their fuel tanks. Modified the tank. The Bhutan Construction and Transport Authority officials also acknowledged the issue, stating that due to the rising number of Indian vehicles entering Bhutan, the fuel depots often run short of fuel. Sometimes the fuel reserves across the three depots do not even last for a day. Some Indian vehicles take almost an hour to refuel due to their large fuel capacity of 300 to 400 liters. While we can't deny them fuel access in Bhutan, it is crucial to establish limits. Even with three fuel depots, the reserves often don't last a day, prompting a few Bhutanese to refuel in India due to the fuel shortage here. He also mentioned that they have recently found some Indian vehicles with modified fuel tanks, adding that he had told them to switch back to the original tanks. Following deliberations, the Dzongkhag Tshogdu has instructed the Samtse District Administration, Municipal Office, BCTA, and Thromde Ngotsab Office to review the situation and establish a limit on the amount of fuel Indian vehicles can procure. Including the recently established STCBL fuel depot, Samtse currently has three fuel stations. For Passah Dorji in Samtse, Namgay Dem, BBS News. Starting this year, special education needs students in Samdrup Jongkhar Primary School will be able to learn various life skills for self-sustenance. The school management has included zero waste craft in the curriculum for special education needs students. The teachers underwent the zero waste craft training to equip the students with such skills. The three-day training ended today. 12 teachers from Samdrup Jongkhar Primary School learned how to weave baskets from waste materials. Samdrup Jongkhar Initiative, a civil society organization, trained them. Now, these teachers will teach the skills to the special education needs students back in the school. Teachers said they have decided to include zero waste craft in the curriculum due to the availability of the raw materials. འབྲས་བཙུགས་ཤེས་ནང་ལུ་ཏེ་རྒྱབ་སྐྱོར་དགོ་མི། We will be able to provide skills to students with special education needs. Secondly, we can teach students about waste management and encourage them to take up zero waste crafts. འདི་དང་འཁྲིལ་ཏེ་གི་སྦེ་ཏེ་སེམས་ཤུགས་འདི་ཚུ་བསྐྱེད་ཚུགས་ནི་ཨིན་པས་ཟེར་ཞུ་ནི་ཨིན་ལགས། We are starting with pre-vocational classes for the students with disabilities. So for them, now this opportunity that we are being trained right now has the possibility to develop a capacity within us. So we take back to the classes, and these students will be benefited in terms of, like, engagement, creativity, and also, like, I mean, to give them a livelihood in the future time. There are about 50 special education needs students in Samdrup Jongkhar Primary School. However, the school has identified only 11 students who will be receiving life skill training as they face challenges in keeping up with the mainstream curriculum even after attending regular classes. Apart from zero waste craft, the school is planning to provide other skills such as tailoring, cooking and weaving. For Kinley Wangchuk in Samdrup Jongkhar, Tshering Zam, BBS News. Bhutan Tsha Institute in Mongar, inaugurated last year to empower bamboo artisans, is doing wonders. A wide range of bamboo products crafted by the artisans are displayed at the annual Tarayana Fair in the capital. The artisans say it has helped them generate income and improve livelihoods. Bamboo products, starting from baskets, containers, and lifestyle products such as coffee sets, chairs, dining sets, and sofas, among many, were displayed at the fair. According to some of the artisans, the art of bamboo craft has been there since their grandparents' time, but they did not focus much on it. They say training from the Tarayana Foundation has elevated their skills. ཧེ་མ་འདི་ང་བཅས་ལཱ་གནམ་མེད་ས་མེད་ཅིག་མེད་པས་ལགས། ཤིང་སོ་ནམ་ཤིང། We did not do much of its work in the past. We used to work in the farms and sometimes weave items out of bamboo. However, now, due to support from the Tarayana Foundation, we were sent abroad for training. After learning from the community there, we are able to make an income of around 150,000 ngultrum in a year. ཧ་ལམ་འབུམ་ཕྱེད་དང་གཉིས་དེ་རེ་བཟོ་ཚུགས་པས་ལགས། Before, they added access to market was an issue which was later solved by the Tarayana Foundation. For this fair also, we are giving them platform where they can showcase their product, their skills, where they can directly interact with the customer and get the direct feedback. And these are some of the exposure program that we are preparing at the moment. ཏཱ་ར་ཡ་ན་གིས་ད་རིས་ང་བཅས་ར་ནཱ་འོངམ་སྦེ་དེ་ལས་ཚོང་ལམ་འདི་ཚུ་ལེགས་ཤོམ་སྦེ་འགྱོ་ཚུགས་ཅི་ཟེར་ཞུ་ནི་སྦེ་ལགས། Today, we were able to market well and sell due to the Tarayana Fair. འབབ་འདི་ཚུ་ལེགས་ཤོམ་སྦེ་བཟོ་ཚུགས་ཅི་ཟེར་ཞུ་ནི་སྦེ་ལགས། We were able to make a good income by selling our products. མི་འདི་ཚུ་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས། Not only that, but we were also able to interact with people and do some networking. ཁོང་ཚུ་ད་ལྟོ་སྦེ་བཟོ་ཚུགས་ཅི་ཟེར་ཞུ་ནི་སྦེ་ལགས། Moreover, they say their products are eco-friendly. Pema Wangdi, the chairperson of Joka Tsarzo Kongphel Namgay Tshogde, said unlike other imported products, their products can be reused. ཅ་ཆས་མང་ཤོས་ཅིག་ད་ང་བཅས་མེདཔ་ཐལ་ཏེ་ར་འབད་རུང་དེ་ལུ་ཉེན་ཁ་དང་ང་བཅས་རང་བཞིན་གནས་སྟངས་དང་མཐུན་སྦེ་ཨིན་ཟེར་ཞུ་ནི་སྦེ། ཏེ་ད་ང་བཅས་ཀྱིས་ཨ་ནི་ཅ་ཆས་འདི་ཚུ་མེདཔ་ཐལ་དེ་ལས་བཟོ་བའི་གི་ད་ལྷ་འཇུ་མེ་ The items that we have displayed at the fair are environment friendly. Even if the items are damaged or left over while making, the items can be made into charcoal, which can be used as water purifier. འཐུང་ནི་གི་ཆུ་འདི་ཚུ་ད་ལེགས་ཤོམ་སྦེ་བསགས་འབད་ཞིནམ་ད་ད་ཝ་ཊར་པིའུ་རི་ཕའི་ཡར་སླབ་མས་པ་ལགས། ད་ཨ་ནི་འདི་ཚུ་བཟོ། The institute has trained 26 individuals from Samtse and Mongar since its inauguration. Through these training programs, we are trying to bring a diverse bamboo product into the market. So, with the research done for the bamboo products, potential bamboo products in the country, we have been carrying out training specifically for the handicraft, bamboo handicraft, bamboo lifestyle product, bamboo furniture, and now we are also trying to prepare ourselves for coming up with a bamboo construction training program in the institute. He added that Tsar Institute will be the lead agency for all bamboo activities. The initiative was funded by the SAARC Development Fund through the project titled Promoting Integrated Bamboo-Based Enterprise Development Among SAARC Countries and implemented by the Tarayana Foundation. Devika Pradhan for BBS News. In sports, Team Riksa Construction Private Limited are the champions of the Jigme Dorji Wangchuck National Archery Tournament. They defeated Rinyang Exports in the finals played over the weekend at the Changlimithang Archery Range. Players of the winning team were presented a guru statue each, and the runners-up received a statue of Buddha each. During the finals, prizes were also awarded to players for hitting the highest target, for scoring the highest dobji and the highest bullseyes. Two archers were also awarded prizes for being the best player of the tournament and the most valuable player of the final match. 20 teams from different districts participated in the 27-day competition the Bhutan Indigenous Games and Sports organized. A recap of the headlines. The country's river systems pose some levels of threats to white-bellied herons. Samtse DT instructs relevant officers to limit amount of fuel purchased by Indian vehicles. And Riksa Construction Private Limited wins Jigme Dorji Wangchuck National Archery Tournament. In the weather updates from the National Centre for Hydrology and Meteorology, mostly cloudy to cloudy weather with light rainfall is expected across the country during the next 72 hours. Gusty winds are also likely over most parts of the country with thunderstorms over the southern parts during the same period. That brings us to the end of tonight's news bulletin. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. The Bhutan Telecom Limited invites eligible parties to submit e-bid for auditing services regarding assessment of cybersecurity compliance for Bhutan Telecom's mobile network, IT infrastructure, and data center services. E-bid must be submitted online on 20th of May 2024 before 5 p.m., and it will be opened on 21st of May 2024 at 2 p.m. For details, please log on to www.tender.bt or email at procurement@bt.bt. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA, and Canada without prior documentation are a popular scheme to save about 40, 100,000 in 4 years and eligible to apply for PR and work permit. Scholarships are also available for some courses. The ETU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokye Lopen of the Zhung Dratshang. Therefore, all devotees are cordially requested to attend the event to receive the blessings. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the 4th month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program. I'm Kinzang Lhaden. Our top stories of the week. His Majesty the King grants dar to new RCSC chairperson and commissioners. Her Royal Highness Azhi Kezar Wangmo Wangchuck launches Master of Science in Midwifery at Khesar Gyalpo University of Medical Sciences of Bhutan. Opposition says government needs to disseminate updates on its pledges to the people. His Majesty the King granted dar to appoint the chairperson and commissioners of Royal Civil Service Commission at the Tashichho Dzong on Sunday. Tashi Pem, the Director General of the Department of Environment and Climate Change under the Ministry of Energy and Natural Resources, has been appointed the chairperson of the Royal Civil Service Commission. The four RCSC commissioners are Trashiyangtse Dzongda Babu Ram Sherpa, Kinley Tshering, the Director General of Agricultural Marketing and Cooperatives under the Ministry of Agriculture and Livestock, Sarpang Dzongda Lobzang Dorji, and Tshering Singye Dorji, who was the Executive Vice President of Celis Bhutan Private Limited and the former CEO of Thimphu Tech Park. The 5-year term of the third commission, headed by Chairperson Dasho Karma Lhamo Dorji, completed its term on the 16th of April. In accordance with Article 26.2 of the Constitution, the chairperson and commissioners of the RCSC are appointed by the Druk Gyalpo from a list of names recommended jointly by the Prime Minister, the Chief Justice of Bhutan, the Speaker, and the chairperson of the National Council and the leader of the opposition party. Sherab Dorji, BBS News. Commemorating its Golden Jubilee on Thursday, the Faculty of Nursing and Public Health under the Khesar Gyalpo University of Medical Sciences of Bhutan launched a program in Master of Science in Midwifery. Her Royal Highness Azhi Kezar Wangmo Wangchuck launched the course. Her Royal Highness Azhi Kezar Wangmo Wangchuck graced the celebration of the Golden Jubilee of the Faculty of Nursing and Public Health. Although the master's course was launched today, it is set to commence only from 2025, with curriculum yet to be finalized. We are yet to finalize the curriculum, and hopefully, in 2025, early 2025, we would be able to start the program. The curriculum has gone through a series of reviews and is in the process of validation, and this is going to be a 24 months program where, at the master's degree level, where we will be focusing more on research undertakings. The course is expected to improve and strengthen mother and child health care in the country. Through this launch of the program, we believe that the health of the mother and especially the health of the child would be secured and gearing towards the production of healthy citizens for the nation. Compared to a few years ago or decades ago, maternal mortality rate has really reduced down. And we believe, through the introduction of this master's degree program, we are to definitely reduce further down. The faculty also launched its Golden Jubilee book and inaugurated its logo. Tsencho Dorji, the former dean of the faculty, was awarded the recognition for lifetime contribution. The celebration was attended by the health minister, other dignitaries, and graduates of the university. This is Deki Lhazom for BBS News. Kunzang Dorji, a wildlife biologist at the Royal Society for Protection of Nature, has received the prestigious Whitley Award in London for his efforts in safeguarding the endangered Gee golden langur and addressing human-wildlife conflict. He is among the seven conservationists selected from more than 100 applications worldwide this year. The award, often referred to as Green Oscars, was presented on Wednesday, with each winner receiving £50,000 to expand their conservation efforts globally. Bhutan's rapid development has brought wildlife in closer contact with humans. But when wildlife and humans struggle to coexist, it's important to find ways for peaceful cohabitation. At the center of this dispute comes Kuenzang Dorji, who is studying one species, the Gee's golden langur. Pushed into close contact with people due to development, the langurs now take advantage of agricultural crops, costing farmers up to 70% of their yields. Put in the shoe of the local people, I can really feel how frustrating the life is in the middle of forest. But the langurs themselves are under threat. Living alongside humans have made the monkeys victims to power line electrocution and roadkill. This human-wildlife conflicts led him to develop an ingenious solution, which reduced the amount of crop damage by the langurs up to a certain extent. Mechanism is very simple. It's a tiger with inbuilt the predator voice. So monkeys are very smart. Around 3 to 4 months, they knew that it's not a real tiger. And they're like, "We have to improve." With his Whitley Award, Kuenzang and his team at the RSPN will keep innovating their repellents and address the increasing conflict by redefining the role of local people in conservation efforts in the country. Communities will help gather critical data to better understand the langur's behavioral patterns. Kuenzang will also train 30 locals and foresters in primate survey and social research, and will provide fellowships to five students who are keen to pursue research in primatology. Princess Royal Anne Elizabeth Alice Louise of the British royal family presented the award to Kuenzang during the ceremony. I can contribute more and then help golden langurs. They are under threat from climate change as it drives them into agricultural areas. In such an era, I believe that empowering local communities to embrace the practical interventions and then take collective responsibility for conservation is imperative for us to coexist alongside wildlife. Kuenzang plans to expand his initiatives to six districts of Zhemgang, Wangdue Phodrang, Tsirang, Dagana, Sarpang and Trongsa, where langurs are found in the country. Whitley Awards are awarded annually to individuals from low and middle income countries by the UK-based conservation charity, the Whitley Fund for Nature. Rebecca Pradhan was the first Bhutanese to win the Whitley Award in 2008. Karma Samten Wangda for BBS News. To distinguish and protect the intellectual property rights of arts and crafts originating in the country, the Craft Bhutan trademark logo will be applied. The Craft Bhutan logo will serve as a collective mark for local producers of authentic Bhutanese crafts. The Department of Media, Creative Industry and Intellectual Property launched the Craft Bhutan logo as part of the World Intellectual Property Day celebration. Local artisans producing authentic traditional Bhutanese crafts who meet the eligibility criteria and comply with the rules governing the use of Craft Bhutan can utilize the logo on their crafts. The Craft Bhutan logo will serve as a collective trademark, distinguishing authentic crafts from non-authentic ones. The collective mark Craft Bhutan will be implemented at 85 stalls in the craft market in the capital and across 26 clusters located throughout the country. Consumers in the craft market, they are tourists, outsiders, officials who take things outside. So it's a indirect promotion of our distinctive crafts identity, because the message behind this craft logo is that it's made with certain quality, consistency, and it also indicates the origin of these products. And he said that until now, the majority of local products have used the generic "Made in Bhutan" tagline. Meanwhile, the Department of Media, Creative Industry and Intellectual Property also launched the National Geographic Indication logo. A geographical indication is a sign used on products that have a specific geographical origin and possess qualities, reputation or characteristics essentially attributable to a place of origin. However, National Geographic Indication Rule needs to be endorsed by the Cabinet. The department said the geographic indication will differentiate products in the market, allowing them to stand out from similar products produced elsewhere. It will also prevent unauthorized producers from using the geographical name to label their products. Meanwhile, Pemako, a luxury hotel chain, was awarded a certificate for being the first local trademark to register with the department's MEDRIT system for international filing of trademarks since its inception in the year 2000. The MEDRIT system allows trademark holders to register their marks in other countries of their choice. The department has registered over 20,000 trademark applications from international applicants seeking protection of their marks in Bhutan so far. Kinzang Lhaden, BBS News. The Ministry of Industry, Commerce and Employment is reviewing the Foreign Direct Investment Policy 2019 to achieve the government's ambitious target to generate a 500 billion ngultrum in foreign direct investments. Minister Namgyal Dorji, during the recent Meet the Press session, said that the target was revised from 100 billion set by the former government. According to the Industry, Commerce and Employment Minister Namgyal Dorji, the ministry will consult the private sector before the revised FDI policy is submitted to the cabinet. The policy will also go through the Economic Development Board, which is led by the Prime Minister, before cabinet endorsement. The minister added that the revised policy will address investment issues like foreign exchange, payment gateway, and immigration-related provisions. Additional, the priority sectors where FDI is being promoted are also being reviewed. Currently, our FDIs are mostly in agro-based, forest-based, education, training, IT services, and also services in terms of hospitality and tourism area, mineral-based are also there. So these are the existing ones. And we are also discussing about expanding some more investment areas which are under deliberation and which will be in the detailed report. The minister said that the upcoming revision intends to stimulate economic growth, generate employment opportunities, attract capital and technology inflow, and increase foreign exchange reserves. Additionally, to attract foreign direct investments, the ministry is also developing a web portal. A portal is being developed that will soon be launched, and then that will carry all the information needed for an investor, what is required to, you know, invest in Bhutan. And also, we also have actually a proposal which has been submitted to the cabinet for our membership to be a member of the World Association of Investment Promotion Agency, which is currently being seen and promoted as a global reference point for FDI la. The World Association of Investment Promotion Agency is an international organization that supports, gathers, and connects worldwide investment promotion agencies to cooperate and share their experiences and expertise. Singye Dema, BBS News. The opposition is demanding information and urgent action on pledges the government made. In the news release issued on Tuesday, the opposition specifically draws attention to three pledges which it says could have been implemented by now. The three pledges are keeping Saturdays off for teachers and students, regularization of contract employees, and seeing possibilities of waiving off SDF for tourists visiting bordering towns. In the news release, the opposition acknowledges the progress made by the government in fulfilling some of its pledges. These are the discontinuation of pedestrian fee collection at the Phuentsholing pedestrian terminal, establishment of the Economic Development Board, decision on residents of Changjiji colony to occupy apartments until their retirement, and establishment of a task force to formulate plans to implement the 15 billion ngultrum economic stimulus plan. However, the opposition says there is a slow pace of implementation of other pledges even after more than 90 days since the government took office. These are in connection to making Saturdays off for teachers and students, commissioning of a comprehensive review of the business regulatory processes to ease the private sector, reviewing the FDI Policy 2019, reviewing the IWP and identifying alternative proposals, reviewing the SDF regulation for tourists to explore the possibility of allowing tourists within the bordering towns without paying the SDF, issuance of office order to all the Bhutanese embassies to promote inbound tourists to Bhutan, developing an action plan to achieve inbound tourists number to 300,000 annually, establishment of committee to study the regularization of contract employees, and feasibility studies to construct five airstrips. The press release further states that as elected representatives of the people, the government and the opposition are accountable to the people, and it is their responsibility to keep people informed of developments. The opposition also says it is committed to providing constructive support to the government in the parliament and beyond for collective progress and prosperity. It also calls for the government to disseminate information about the status of the pledges openly and comprehensively to the people. This is Kipchu for BBS News. Coinciding with the Teachers' Day celebrations at the Changlimithang Stadium in Thimphu on Thursday, Prime Minister Tshering Tobgay announced that schools will have Saturdays off starting this week. The Prime Minister said that the decision was carefully considered to ensure it does not compromise education quality, adding that many stakeholders believe the change will improve education standards. For months, teachers and students eagerly awaited the news on keeping schools closed on Saturdays. The Prime Minister finally made the eagerly anticipated announcement today. ད་ད་རེས་ལས་འགོ་བཙུགས་ཏེ་གི་སྦེ་གཟའ་ཉིམ་འདི་ངལ་གསོ་སྦེ་བཞག་ནི་སྦེ་ཐུགས་ཐག་བཅད་ཚར་ཡི་ཟེར་ཞུ་ནི། When the Prime Minister announced it earlier today, teachers across the country were overjoyed. I think all the teachers, including myself, are overjoyed, and I think the time will be used meaningfully, productively, during spending family quality time and doing personal work. I would like to thank the government on behalf of all the teachers. It will not only benefit the teachers, but will also provide an opportunity for the students to study harder. Keeping Saturdays off for teachers and students is one of the pledges of the government. So I have been hoping the announcement would be made one fine day. This is because it requires an adequate time to carry out in-depth studies to make the decision. This Saturday being off came as a blessing, a manna from heaven for me. And I'm sure it is for all the teachers. Thank you very much, all the people who jointly made this decision after doing a lot of research. Thank you very much. This means a lot of family time. This also means, especially in the villages, the parents can get help from their children. Teachers will now get enough time to prepare for their classes on Mondays and other weekdays. Likewise, students will also get enough time to do their homework and assignments. Teachers, students, and even their parents work over the entire weekdays, and I think we need a break. Having Saturdays off will benefit us in lesson planning and also the parents in guiding their children back home. གཟའ་ཉིམ་འདི་ང་བཅས་ངལ་གསོ་ཡོདཔ་འདྲཝ་ཅིག་འབད་བ་ཅིན། We can make good lesson plans and also ready teaching materials. It will also help the students to explore and take up group works at home. ཨ་རྟག་ར་ང་བཅས་ཀྱིས་བཟོ་ཚུགས་ནི་མས་ལགས་ནི། Like teachers, students have also welcomed the initiative. I feel happy lah, because when we come to school on Saturdays, we are being pressured a bit because we still have to do homeworks. And when Saturdays are off, I think the students can develop their sports skills, reading skills, and also try to study by themselves. We're all very happy about the news. I hope that the teachers and students included will get the mental rest they need on the weekends. I hope that everyone will have a fun Saturday. We students feel very happy since we will have more leisure times to spend with our family, to do other activities instead of studies. Keeping Saturday off would be very beneficial. I have always thought that I could use more time to revise on the topics that we are taught in a week, and then I could also have more time to find what I like and then to do more recreational activities. Some of the parents in rural areas added that it would allow children to rest and follow up on their health issues besides helping their parents in the fields. Saturday. Declaring Saturdays off has gone well with parents like myself. This would help our children to take rest and we can take them to hospitals without applying for a separate leave. In villages, it would help the parents during the paddy cultivation as there are a lot of work and need a hand. Keeping Saturdays off for schools was one of the election pledges of the government. The Prime Minister reiterated the commitment on the first day after taking office in January. The government wanted to keep Saturdays off on the first day of office. However, it is always easy to decide, but what if it affects the quality of the education? Hence, a committee was formed to study the viability. We talked with the parents, students, teachers and international specialists, to which the majority of the stakeholders involved agreed that if Saturday is kept off for schools, there is room for improvement for the education system. Globally, there are a lot of transformations and works underway to improve the education system. From here on, we are going to work towards improving the quality of education. We are going to review the courses and do away with them if they do not work. We will work towards fulfilling the vision of His Majesty the King. Earlier this year, when the government disclosed that a teachers' committee tasked with carrying out studies to see the feasibility of keeping Saturdays off had expressed reservation over the plan, the government faced backlash from the people demanding it to deliver its pledge. With additional information from bureaus, this is Sonam Yuden for BBS News. The Competition and Consumer Affairs Authority has fined 13 grocery shops in Dagana and Tsirang for selling expired goods. They were fined during the market surveillance, which is the inspection for rectification and prevention of unethical and illegal business practices to protect consumers. Almost a 2-week-long inspection was carried out recently. The Competition and Consumer Affairs Authority team, with support from the Bhutan Food and Drug Authority's field officials, inspected major towns of the two districts. They inspected over 260 business establishments, including fuel depots, hotels, salons, garment shops, and grocery shops, among others. The inspection team found out that 12 grocery shops in Dagana and one in Tsirang had expired stocks, including biscuits, processed cheese, and juice. The shopkeepers were fined around 5,000 ngultrum in total. The Bhutan Food and Drug Authority's officials have seized the expired products. The surveillance team also found problems of inadequate labeling when it comes to locally made and repackaged products. While inspecting the fuel depots and outlets, the team found out that liquefied petroleum gas cylinder stores or outlets in the two districts are still operating from the petroleum retail outlet or fuel depot. Officials said the Department of Trade will be informed accordingly and that there is a need to set up a separate outlet for LPG cylinders as per the Standard Operating Procedure for Storage and Handling of Liquefied Petroleum 2024. As per the SOP, LPG stores or outlets shall not be located within the premises of petroleum retail outlets and must be at a safe distance. The market surveillance report mentioned that fire extinguishers at STCBL's fuel retail outlet in Tsirang's Damphu do not have expiry dates, and measuring jars of the Druk Petroleum Corporation's fuel depot in the town are due for calibration. Therefore, the market surveillance team has directed all the petroleum retail outlets to rectify minor violations. The report highlighted four minimum market regulatory requirements for business establishments. That includes all business establishments to issue cash memos or purchase receipts for all purchases over 100 ngultrum, to calibrate weighing devices, display clear selling prices of the goods and services, and there must be proper labeling such as net weight or volume, date of manufacture and expiry date, and product description. The Competition and Consumer Affairs Authority carry out market surveillance in line with the Consumer Protection Act 2012 and the Consumer Protection Rules and Regulations 2015. For Pema Tshewang in Tsirang, this is Samten Dolkar, BBS News. That's all for this week. Thank you for watching. The Bhutan Telecom Limited invites eligible parties to submit e-bid for auditing services regarding assessment of cybersecurity compliance for Bhutan Telecom's mobile network, IT infrastructure, and data center services. E-bid must be submitted online on 20th of May 2024 before 5 p.m., and it will be opened on 21st of May 2024 at 2 p.m. For details, please log on to www.tender.bt or email at procurement@bt.bt. Explore your potential with Chitkara University, an inspirational student experience at a leading university in North India. The unique global education interface study method helps students acquire real skills for real world and a fulfilling career. The dual degree programs to study in India and continue at universities in Australia, USA, and Canada without prior documentation are a popular scheme to save about 400,000 in 4 years and eligible to apply for PR and work permit. Scholarships are also available for some courses. The EDU Education Consultancy invites you to join their friendly community, experience a supportive study environment, and expand your opportunities internationally. For admissions, please call 17116699. The Dzongkhag Administration in Zhemgang announces that the 12th annual Moenlam Chenmo will be held on 10th till 14th of May 2024, corresponding to the 3rd till 7th day of the 4th month of the Bhutanese calendar at Zhemgang Moenlam Chenmo Ground, Pelden Pema Yedling. An event will be presided over by the former Tsokye Lopen of the Zhung Dratshang. Therefore, all devotees are cordially requested to attend the event to receive the blessings. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar. A biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ང་ལུ་དགའ་ན།